ད་རིས་ང་བཅས་ཀྱི་འདེམས་ཁོངས་གྲོས་བསྡུར་གྱི་ལས་རིམ་འདི་ནཱ་བཀྲིས་སྒང་རྫོང་ཁག་འོག་གི་བར་མཚམས་གཤོང་ཕུག་གི་འདེམས་ཁོངས་ནང་ལས་ཞུ་དོ་ཞུ་ནི་ལགས། ད་བར་མཚམས་གཤོང་ཕུག་གི་འདེམས་ཁོངས་འདི་ནང་ལས་ཏེ་ད་འདེམས་ཁོངས་གྲོས་བསྡུར་གྱི་ལས་རིམ་འདི་ཕུལ་ནི་འགོ་བཙུགསཔ་ད་གཅིག་ཁར་ལུ་ཏེ་དང་པ་ར་ནཱ་ད་རིས་ཀྱི་ང་བཅས་ཀྱི་ཏེ་ར་དི་མེན་པར་ཞིནམ་ལས་ནཱ་ལགས་རང་བྱུང་སློབ་གྲྭ་ལྟེ་བའི་གི་ས་གོ་ནང་ལུ་གོ་མ་ཏེ་རང་བྱུང་སློབ་གྲྭ་ལྟེ་བའི་གི་ས་གོ་ནང་ལུ་ཏེ་སྤྱི་དོན་ཁང་འདི་ནང་ལུ་སྦེ་ཕུལ་དོ། ཏེ་སྤྱི་དོན་ཁང་གི་ས་གོ་འདི་ནང་ལུ་ཏེ་དང་པ་ར་ནཱ་བྱོན་གནང་མི་ཏེ་རྫོང་ཁག་གི་བཙག་འཐུ་འགོ་འདྲེན་སྤྱི་ཁྱབ་རྫོང་བདག་གིས་གཙོས་པའི་གི་རྫོང་རབ་དེ་བཟུམ་སྦེ་ར་ཏེ་ཁྲིམས་སྲུང་གི་ཕྱག་འོག་འགོ་བདག་དེ་ལས་གཞན་མི་གི་ཏེ་ད་བཙག་འཐུ་གི་སྒྲིག་གཡོག་བརྒྱུད་དེ་སྦེ་བཞུགས་མི་དང་ཏེ་དེ་ནང་ལུ་བར་མཚམས་གཤོང་ཕུག་གི་འདེམས་ཁོངས་འདི་ནང་ལས་མི་སེར་ལེ་ཤ་ཅིག་ར་ནཱ་སྤྱི་དོན་ཁང་ནང་ལུ་དངོས་སུ་སྦེ་བྱོན་ནུག་ལགས། ནཱ་བྱོན་མི་ག་ར་ལུ་ང་བཅས་ཁ་ཐུག་ལས་ཏེ་ད་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་ནི། དེ་གིས་མ་ཚད་པར་ཞིནམ་ལས་ཏེ་ད་རིས་ང་བཅས་འདེམས་ཁོངས་གྲོས་བསྡུར་གྱི་ལས་རིམ་འདི་རྒྱང་མཐོང་དང་རྒྱང་བསྒྲགས་ཀྱི་ཐོག་ལས་སྦེ་ཏེ་ཕུལ་དོ་ལགས། དེ་འབདཝ་ལས་བརྟེན་ཏེ་སྦེ་རྒྱང་མཐོང་གཟིགས་མི་དང་རྒྱང་བསྒྲགས་ཉན་གསན་མི་ག་ར་ལུ་ཏེ་ང་བཅས་ལས་རིམ་འགོ་འདྲེན་འཐབ་སྟེ་སྦེ་ཕུལ་མི་ཏེ་ད་འབྲུག་རྒྱང་བསྒྲགས་ལས་འཛིན་དང་དེ་ལས་དེ་བཟུམ་སྦེ་ར་ཏེ་རྒྱབ་སྐྱོར་གནང་མི་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་ཏེ་ག་ཅི་དེ་ཅིག་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཡོད་ཞུ་ནི། ད་ང་བཅས་ཀྱི་འདེམས་ཁོངས་གྲོས་བསྡུར་གྱི་ལས་རིམ་འདི་ཚུ་ཕུལ་ཏེ་གི་སྦེ་ཡུདཔ་ཅིག་ཧ་ལམ་ཅིག་འགྱོ་དོ་ལགས། དེ་འབདཝ་ལས་བརྟེན་ཏེ་སྦེ་ག་ར་གིས་སྒྲིག་གཞི་དང་ལམ་ལུགས་སྐོར་ལས་ཁ་གསལ་སྦེ་ཞུ་སྡོད་དཔ་འདྲཝ་ཅིག་འབད་བ་ཅིན་ཐུགས་སུན་དོ་འོང་། དེ་འབདཝ་ལས་བརྟེན་ཏེ་སྦེ་སྒྲིག་གཞི་དང་ལམ་ལུགས་རྩ་ལས་ར་མི་ཞུ། ནཱ་བཞུགས་མི་ཚུ་ལུ་ད་ཅི་ལས་ང་ར་གིས་གསལ་ཏེ་སྦེ་ཞུ་ཚར་ཡི། དེ་འབདཝ་ལས་བརྟེན་ཏེ་སྦེ་ད་ལོགས་སུ་སྦེ་ཞུ་དགོཔ་ཅིག་མིན་འདུག། ད་ལམ་ལུགས་དང་འཁྲིལཝ་འདྲཝ་ཅིག་འབད་བ་ཅིན་ང་ར་གིས་ཁོང་ངོ་ཚབ་འདི་ཚུ་གི་ཏེ་ངོ་སྤྲོད་ཕུལ་དགོཔ་སྦེ་ཡོད། ངོ་སྤྲོད་འདི་ཕུལ་ཞིནམ་ལས་དེ་ལས་ང་བཅས་ཀྱི་ལས་རིམ་འདི་ཏེ་ཤར་ཤར་བཏང་སྟེ་སྦེ་འགོ་འདྲེན་འཐབ་ནི་གི་ཏེ་ད་གོ་སྐབས་ཅིག་ལེན་ཏེ་སྦེ་ནཱ་མར་ཕུལ་གེ་ཞུ་ནི། ད་ད་རིས་ཀྱི་ས་གོ་འདི་ད་ཅི་ལས་ཞུ་དོ་བཟུམ་སྦེ་རང་བྱུང་སློབ་གྲྭ་ལྟེ་བའི་གི་སྤྱི་དོན་ཁང་ནང་ལས་ཨིན། འདེམས་ཁོངས་འདི་འབད་བ་ཅིན་བར་མཚམས་གཤོང་ཕུག་གི་འདེམས་ཁོངས་ཨིན། ད་དེ་ནང་ལུ་ཁོང་ར་སྲིད་ཚོགས་བཞི་གི་ངོ་ཚབ་ཚུ་གི་ངོ་སྤྲོད་ཚུ་ང་རིམ་པ་བཞིན་དུ་སྦེ་ཞུ་ད་གེ་ལགས། ད་ས་གོ་འདི་ད་ད་ཅི་ང་བཅས་ཀྱི་ཁོང་རའི་གི་ཁ་རྗེ་གདམ་ཁ་དང་འཁྲིལ་ཏེ་སྦེ་ནཱ་མར་གོ་སྐབས་ཕུལ་ཏེ་ཡོད། དེ་ཕུལ་བའི་སྐབས་སུ་ལུ་དང་པ་ར་ཏེ་ས་གོ་དང་པ་ནང་བཞུགས་མི་འདི་འབྲུག་ཀུན་མཉམ་ཚོགས་པ་ཨིན། ཏེ་འབྲུག་ཀུན་མཉམ་ཚོགས་པའི་གི་ཏེ་ད་ངོ་ཚབ་འདི་ག་སྨོ་ཞུ་བ་ཅིན་ཨོ་རྒྱན་ལྷུན་གྲུབ། ད་ཁོ་རའི་གི་ཤེས་ཚད་འདི་འབད་བ་ཅིན་ཏེ་ཚོང་འབྲེལ་གྱི་ནང་ལུ་མཐོ་རིམ་གྱི་ཤེས་ཚད་འདུག་ཞུ་ནི། དེ་ལས་ཉམས་མྱོང་འབད་བ་ཅིན་སྒེར་སྡེ་བཟོ་སྐྲུན་གྱི་ནང་ལུ་འཛིན་སྐྱོང་པ་སྦེ་ཏེ་དེ་སྦེ་ཕྱག་ཞུ་ནུག་ཞུ་ནི་ལགས། ཏེ་ས་གོ་གཉིས་པ་འདི་འབད་བ་ཅིན་འབྲུག་ཕུན་སུམ་ཚོགས་པའི་གི་ངོ་ཚབ་ཨིན། ཏེ་དེ་ནང་ལུ་ཁོ་རའི་ངོ་ཚབ་ཀྱི་མཚན་འདི་འབད་བ་ཅིན་པ་སངས་རྡོ་རྗེ། ཏེ་ཤེས་ཚད་འབད་བ་ཅིན་ཏེ་རྒྱལ་སྤྱིའི་སྲིད་བྱུས་ཀྱི་ནང་ལུ་ཏེ་གཙུག་ལག་གོང་མའི་གི་ཤེས་ཚད་དེ་སྦེ་འདུག། དེ་ལས་ཉམས་མྱོང་འབད་བ་ཅིན་ད་སི་ཊི་ཡུ་ནི་ཝར་སི་ཊི་ཧོང་ཀོང་ལུ་ཏེ་སློབ་དཔོན་སྦེ་དེ་སྦེ་ཕྱག་ཞུ་སྟེ་སྦེ་བཞུགས་ནུག་ཞུ་ནི་ལགས། དེ་ལས་ས་གོ་གསུམ་པ་ནང་འབད་བ་ཅིན་ཏེ་མི་སེར་དམངས་གཙོ་ཚོགས་པ་ཏེ་ངོ་ཚབ་འདི་འབད་བ་ཅིན་ཀུན་བཟང་དབང་འདུས་ཨིན། ད་ཁོ་རའི་གི་ཤེས་ཚད་འདི་འབད་བ་ཅིན་ཏེ་སོ་ནམ་ཚན་རིག་གི་ནང་ལུ་གཙུག་ལག་གི་ཤེས་ཚད་འདུག་ཞུ་ནི། དེ་ལས་ཉམས་མྱོང་འབད་བ་ཅིན་ལྷན་རྒྱས་གཞུང་ཚོགས་ཀྱི་དྲུང་ཆེན་སྦེ་ཏེ་དེ་སྦེ་ཕྱག་ཞུ་ནུག་ཞུ་ནི་ལགས། ད་བཞི་པ་ནང་ལུ་ག་ཡོད་ག་ཞུ་དོ་འབད་བ་ཅིན་འབྲུག་མཉམ་རུབ་ཚོགས་པ་ཨིན། ཏེ་ཁོ་རའི་གི་ངོ་ཚབ་ཀྱི་མཚན་འདི་འབྲུག་མཉམ་རུབ་ཚོགས་པ་གི་ངོ་ཚབ་ཀྱི་མཚན་འདི་བསྟན་འཛིན་ལེགས་འཕེལ། དེ་ལས་ཤེས་ཚད་འབད་བ་ཅིན་ད་སོ་ནམ་དཔལ་འབྱོར་གྱི་ནང་ལུ་གཙུག་ལག་གི་ཤེས་ཚད་འདུག་ཞུ་ནི། དེ་ལས་ཉམས་མྱོང་འབད་བ་ཅིན་ད་འཛིན་སྐྱོང་སློབ་སྡེ་གི་ནང་ལུ་བཀོད་ཁྱབ་གཙོ་འཛིན་འགོ་དཔོན་སྦེ་ཏེ་ཕྱག་ཞུ་ནུག་ཞུ་ནི་ལགས། ད་ཁོང་ར་ངོ་ཚབ་བཞི་གི་ཏེ་ཁོང་ར་གིས་གནང་སྟེ་ཡོད་མི་གུ་གཞི་བཞག་སྟེ་ཁོང་ར་གནང་མི་གི་ཏེ་ད་ཁོང་ར་གི་ངོ་སྤྲོད་དང་ཉམས་མྱོང་དེ་ལས་ཤེས་ཚད་ཀྱི་ཏེ་ད་དེ་ཚུ་ཞུ་དགོཔ་ཡོདཔ་ལས་བརྟེན་ཏེ་སྦེ་དེ་ཚུ་ང་རིམ་པ་བཞིན་དུ་སྦེ་ཞུ་ཡི་ཞུ་ནི་ལགས། ད་ང་བཅས་ཀྱི་ལས་རིམ་འདི་ནང་ལུ་དང་པ་འདི་ར་ག་ཅི་ཡོད་ག་ཞུ་དོ་འབད་བ་ཅིན་ཁོང་ར་ངོ་ཚབ་ཚུ་གི་ཁ་ཐུག་ལས་སྐར་མ་30་གི་འགོ་བཙུགས་ཀྱི་གསལ་བཤད་ཡོད། འགོ་བཙུགས་ཀྱི་གསལ་བཤད་འདི་གཙོ་བོ་ཅིག་ང་བཅས་ཀྱིས་ག་ཅི་ལུ་དམིགས་གཏད་བསྐྱེད་དེ་སྦེ་ཏེ་ཞུ་བཅུག་དོ་ག་ཞུ་དོ་འབད་བ་ཅིན་འདེམས་ཁོངས་གོང་འཕེལ་དང་འབྲེལ་བའི་གི་ཁས་བླངས་གུ་གཞི་བཞག་སྟེ་སྦེ་ཞུ་བཅུག་དོ། ཨིན་དེ་ར་འབད་ཞུ་རུང་ད་རུང་ཁོང་ར་ངོ་ཚབ་ཚུ་གི་ཐུགས་འདོད་དང་འཁྲིལ་ཏེ་སྦེ་གཞན་མི་ཞུ་ནི་ཡོད་མི་ཚུ་ཡང་ང་བཅས་གོ་སྐབས་ཕུལ་དོ་ལགས། ད་གོ་སྐབས་དང་པ་འདི་ང་ནཱ་འབྲུག་ཀུན་མཉམ་ཚོགས་པའི་གི་ངོ་ཚབ་ལུ་ཕུལ་གེ། ཏེ་ནཱ་གིས་གསུང་བཀའ་དྲིན་བསྐྱང་གནང་ཞུ་གེ་ལགས། དང་པ་ར་སྐུ་གཟུགས་བཟང་པོ་ཟེར་ཞུ་ནི། དྲག་ཤོས་རྫོང་བདག་གིས་དབུ་མཛད་པའི་བར་མཚམས་གཤོང་ཕུག་པའི་མི་སེར་ཆ་མཉམ་ལུ་ལྷག་པར་དུ་ཡང་བསྐྱར་དུ་སྐུ་གཟུགས་བཟང་པོ་བྱོན་པ་ལེགས་སོ་ཞུ་གེ། ང་ར་འདི་འབྲུག་ཀུན་མཉམ་ཚོགས་པའི་ངོ་ཚབ་བར་མཚམས་གཤོང་ཕུག་པའི་ངོ་ཚབ་ཨིན། འབྲུག་ཀུན་མཉམ་ཚོགས་པ་འདི་སྲིད་འཛིན་འདི་ག་ཨིན་ན་ཞུ་བ་ཅིན་དྲག་ཤོས་གནས་བརྟན་བཟང་མོ་ཨིན་ཟེར་ཞུ་ནི། མོ་འདི་དྲག་ཤོས་འདི་ཧེ་མ་ངན་ལྷད་བཀག་སྡོམ་ལྷན་ཚོགས་ནང་ལོ་5་གི་རིང་ཁྲི་འཛིན་སྦེ་ཕྱག་ཞུ་སྟེ་གི་ཨིན། ཏེ་ང་བཅས་ཀྱི་ངོ་རྟགས་འདི་ག་ཅི་ཨིན་ག་ཟེར་ཞུ་བ་ཅིན་ནོར་བུ་གི་ངོ་རྟགས་ནག་པོ་གིས་གཟིགས་པ་ཅིན་ནོར་བུ་གི་ངོ་རྟགས་འདི་གཟིགས་ཚུགས་ཟེར་ཞུ་ནི་ཨིན་ལགས། ཏེ་ད་ང་བཅས་ཀྱི་ཚོགས་པ་འབྲུག་ཀུན་མཉམ་ཚོགས་པ་གི་གཞི་རྩ་དང་ལྟ་བ་གི་སྐོར་ལས་ཞུ་བ་ཅིན་དུམ་གྲ་ཅིག་ཞུ་བ་ཅིན་དང་པ་ར་ང་བཅས་རའི་ཁྲི་འཛིན་ང་བཅས་རའི་སྲིད་འཛིན་འདི་ཧེ་མ་ལས་ར་ངན་ལྷད་བཀག་སྡོམ་ལྷན་ཚོགས་ནང་ཕྱག་ཞུ་ནི་འདི་གིས་ང་བཅས་གཙོ་བོ་ར་ངན་ལྷད་འདི་མར་ཕབ་མར་ཕབ་མཛད་ནི་གི་གཙོ་བོ་བསྟན་དོ་ཟེར་ཞུ་ནི་ཨིན། དང་པ་ར་ངན་ལྷད་འདི་མར་ཕབ་ག་ཡང་ག་ཡང་མ་དགའ་དགའ་མི་འདི་ག་ཡང་མི་འོང་ཟེར་ཞུ་ནི་ཨིན། ངན་ལྷད་ང་བཅས་ངན་ལྷད་སླབ་ད་ར་ངན་ལྷད་ཟེར་ཧ་གོཝ་ད་ར་ འདི་ངན་པ་ཅིག་ཨིན་མས་ཟེར་ང་བཅས་སེམས་ཁ་ལས་ར་དེ་བཟུམ་འགྱོཝ་མས་ཟེར་ཞུ་ནི། དེ་འབད་ནི་འདི་གིས་ང་བཅས་ཚོགས་པ་འདི་གཙོ་བོ་ར་ངན་ལྷད་ལུ་གཙོ་བཏོན་དོ་ཟེར་ཞུ་ནི་སྦེ་ཨིན། གཉིས་པ་འདི་གཉིས་པ་ག་ཅི་གུ་གཙོ་བཏོན་དོ་གོ་ཟེར་ཞུ་བ་ཅིན་ང་བཅས་ཚོགས་པ་འདི་ལོ་ལྔ་གི་དོན་ལས་རྐྱངམ་ཅིག་མེན་པར་ལོ་ལྔ་ད་གཞུང་སྐྱོང་ནི་གོ་སྐབས་གནང་བ་ཅིན་གཞུང་ལོ་ལྔ་གི་དོན་ལས་རྐྱངམ་ཅིག་མེན་པར་ལོ་ལྔ་གི་ཤུལ་ལས་ར་སྐྱོང་ནི་གི་གོ་སྐབས་མ་ཐོབ་རུང་མ་ཐོབ་སྟེ་གི་འབད་རུང་ར་འདི་ལུ་ཕན་ཐོགས་ཚུགས་པའི་གི་ཕྱག་ལཱ་ཨ་ནི་ཕྱག་ཞུ་ནི་ཟེར་ཞུ་ནི་སྦེ་ཨིན། དེ་ལས་གསུམ་པ་འདི་ག་ཅི་ཨིན་ན་ཟེར་བ་ཅིན་ང་བཅས་རའི་ཚོགས་པ་འདི་རང་དབང་བཞག་ནི་གི་བཞག་དགོ་པས། འདི་ང་བཅས་ཀྱི་གསུམ་པ་འདི་ཚོགས་པ་རང་དབང་བཞག་དགོ་པས། འདི་སྐོར་གཙོ་བཏོན་དོ་ཟེར་ཞུ་ནི་སྦེ་ཨིན། བཀའ་དྲིན་ཆེ། ལགས། ད་ད་ལྟོ་འབྲུག་ཀུན་མཉམ་ཚོགས་པའི་གི་ངོ་ཚབ་ཀྱི་ཁ་ཐུག་ལས་སྐར་མ་3གྱི་གོ་སྐབས་ཕུལ། ཏེ་དེའི་ནང་འཁོད་ར་གསུང་གནང་མི་འདི་བཀའ་དྲིན་ཆེ། ད་གོ་རིམ་དང་འཁྲིལཝ་ད་ལུ་ཏེ་ད་འབྲུག་ཕུན་སུམ་ཚོགས་པའི་གི་ངོ་ཚབ་ལུ་སྐར་མ་3གྱི་གོ་སྐབས་ཡོད་ལགས། ལགས་སོ། སྐུ་གཟུགས་བཟང་པོ། འབྲུག་ཕུན་སུམ་ཚོགས་པ་དང་འདེམས་ངོ་ཏེ་ང་ར་ཁ་ཐུག་ལས་སྐུ་གཟུགས་བཟང་པོ་ཟེར་ཞུ་ནི། ད་དང་པ་ར་བཀྲ་ཤིས་སྒང་གི་དྲག་ཤོས་རྫོང་བདག་གིས་དབུ་གཙོས་པའི་དེ་ལས་བར་མཚམས་གཤོང་ཕུ་སྲིད་ཚོགས་བཞི་གི་རྒྱབ་སྐྱོར་པ་ནཱ་བྱོན་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི། འབྲུག་ཕུན་སུམ་ཚོགས་པ་གི་ལྟ་བ་དང་གཞི་རྩ་འདི་མི་དབང་མངའ་བདག་རིན་པོ་ཆེ་གི་དགོངས་དོན་ང་བཅས་ར་རྒྱལ་ཡོངས་དགའ་སྐྱིད་དཔལ་འཛོམས་དང་དམངས་གཙོའི་རིང་ལུགས་ཞི་འཇམ་བཙུགས་ནི་གི་ཨིན་པ་ལས་བརྟེན་ཏེ་སྦེ་ཏེ་ང་བཅས་འབྲུག་ཕུན་སུམ་ཚོགས་པ་གིས་འདྲ་མཉམ་དང་དྲང་བདེན་གྱི་ཐོག་ལས་སྦེ་ཏེ་ལཱ་འབད་དེ་རྩ་བ་གསུམ་ལུ་ཕྱག་ཞུ་ནི་གི་ཏེ་ཁས་བླངས་ཕུལ་ཡི་ཟེར་ཞུ་ནི། ཏེ་ང་བཅས་ར་འདི་གཞི་འདི་ལུ་བཞག་སྟེ་གི་སྦེ་ཏེ་ད་རེས་ང་བཅས་ར་གནམ་ལོ་2018ཀྱི་བཙག་འཐུ་ནང་བཅའ་མར་གཏོགསཔ་ད་ལུ་ང་བཅས་ར་གི་ཁས་བླངས་ཀྱི་སྐོར་ལས་མདོར་བསྡུས་ཅིག་ཞུ་བ་ཅིན་དང་པ་ར་ཏེ་རྒྱལ་ཡོངས་ཀྱི་གནས་ཚད་ནང་འབད་བ་ཅིན་ང་བཅས་ར་རྒྱལ་ཁབ་ཀྱི་སྲུང་སྐྱོབ་དང་རང་དབང་ད་རེས་བ་སྒྲིང་སྒྲིང་བཟོ་ནི་ལུ་བརྩོན་ཤུགས་བསྐྱེད་ནི་ཟེར་ཞུ་ནི། གཉིས་པ་འབདཝ་ད་ལུ་ང་བཅས་རྒྱལ་ཁབ་ཆུང་ཀུ་ཅིག་འབད་ནི་དེ་གིས་ཏེ་ང་བཅས་ཀྱི་དཔལ་འབྱོར་གྱི་རང་མགོ་རང་འདྲོངས་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི། དཔལ་འབྱོར་གྱི་རང་མགོ་རང་འདྲོངས་མེདཔ་འདྲཝ་ཅིག་འབད་བ་ཅིན་ཏེ་མ་འོངས་པ་ལུ་ང་བཅས་ཀྱི་རྒྱལ་ཁབ་ཀྱི་སྲུང་སྐྱོབ་དང་རང་དབང་ལུ་ཡང་ཐོ་ཕོག་ནི་གི་ཉེན་ཁ་ཡོད་པ་ལས་བརྟེན་ཏེ་ང་བཅས་འབྲུག་ཕུན་སུམ་ཚོགས་པ་གི་ཁ་ཐུག་ལས་ཏེ་ང་བཅས་གནམ་ལོ་2025ལུ་འབྲུག་རྒྱལ་ཁབ་ཀྱི་དཔལ་འབྱོར་གྱི་རང་མགོ་རང་འདྲོངས་བཟོ་ནི་གི་ཁས་བླངས་ཕུལ་ཡི་ཟེར་ཞུ་ནི། ཏེ་གཙོ་རིམ་གསུམ་པ་འདི་ང་བཅས་ར་འབྲུག་རྒྱལ་ཁབ་ད་ལས་ཕར་ལེགས་ཤོམ་འགྱོ་དགོ་པ་ཅིན་ཏེ་ང་བཅས་དམངས་གཙོའི་རིང་ལུགས་ཀྱི་བསྟན་པ་འདི་དར་ཁྱབ་འབད་དགོ་པས་ཟེར་ཞུ་ནི། ཏེ་དམངས་གཙོའི་རིང་ལུགས་ཀྱི་བསྟན་པ་ང་བཅས་ཀྱིས་དར་ཚུགསཔ་འབད་བ་ཅིན་ང་བཅས་མི་སེར་རྒྱལ་ཁབ་ལུ་ཕན་པ་འོང་ནི་མས། ཏེ་ང་བཅས་འབྲུག་ཕུན་སུམ་ཚོགས་པ་གི་ཧོངས་ཐོག་ལས་ཏེ་ཅི་ལྕོགས་གང་ལྕོགས་ཀྱི་ཐོག་ཁ་ལས་ཐོག་ལས་ཕྱག་ཞུ་སྟེ་གི་སྦེ་ཏེ་དམངས་གཙོའི་རིང་ལུགས་ཀྱི་བསྟན་པ་དར་ནི་གི་ཁས་བླངས་ཕུལ་ཡི་ཟེར་ཞུ་ནི། ཏེ་ང་བཅས་ར་བར་མཚམས་གཤོང་ཕུ་འདེམས་ཁོངས་ཀྱི་གནས་ཚད་ནང་འབད་བ་ཅིན་དང་པ་ང་བཅས་སོ་ནམ་ཞིང་ལམ་ཏེ་ལེགས་ཤོམ་བཟོ་ནི་གི་དེ་ལས་སོ་ནམ་ཞིང་ལམ་མེད་ས་ལུ་ཏེ་གསརཔ་བཏོན་ནི་དང་དེ་ལས་སོ་ནམ་པ་ཚུ་ལུ་ཏེ་ང་བཅས་ཀྱིས་ཚོང་འབྲེལ་འབད་ནི་གི་སོ་ནམ་མཐུན་རྐྱེན་ཚུ་ཚོང་འབྲེལ་འབད་ནི་ལུ་རྒྱབ་སྐྱོར་ཕུལ་ནི་དང་དེ་ལས་ང་བཅས་སོ་ནམ་པ་ཚུ་ལུ་རི་དྭགས་སེམས་ཅན་གྱི་ལས་བརྟེན་པའི་གི་དཀའ་ངལ་ལེ་ཤ་ཅིག་ར་ཡོད་པ་ལས་བརྟེན་ཏེ་ང་བཅས་འབྲུག་ཕུན་སུམ་ཚོགས་པ་ལུ་ཏེ་གཞུང་སྐྱོང་ནི་གི་འགན་ཁུར་གནངམ་འདྲཝ་ཅིག་འབད་བ་ཅིན་ཏེ་མི་སེར་ཚུ་མཉམ་བསྟུན་གྲོས་རྐྱབ་སྟེ་གི་སྦེ་ཏེ་ང་བཅས་རི་དྭགས་སེམས་ཅན་ལས་བརྟེན་པའི་གི་དཀའ་ངལ་ཚུ་སེལ་ནི་གི་ཁས་བླངས་ཡང་ཕུལ་ཡི་ཟེར་ཞུ་ནི། འདི་ཐོག་ཁ་ལུ་ཏེ་ང་བཅས་ར་ཏེ་སོ་ནམ་པ་ཚུ་ལཱ་འབད་ནི་གི་དོན་ལས་ཏེ་འཕྲུལ་ཆས་ཀྱི་ཐོག་ཁ་ལས་ཏེ་སོ་ནམ་གྱི་ལཱ་འབད་ནི་ལུ་ཡང་བརྩོན་ཤུགས་བསྐྱེད་ནི་ཟེར་ཞུ་ནི། བཀའ་དྲིན་ཆེ། ལགས་སོ། བཀའ་དྲིན་ཆེ། ད་གོ་སྐབས་གསུམ་པ་འདི་མི་སེར་དམངས་ཚོགས་པའི་གི་ངོ་ཚབ་ལགས། སྐར་མ་3གྱི་གོ་སྐབས་ཡོད་ལགས། ད་རེས་གཟའ་སྐར་འཕྲོད་སྦྱོར་དང་ལྡན་པའི་གི་ཉིནམ་དང་འབྲེལ་བཀྲ་ཤིས་སྒང་རྫོང་ཁག་ནང་རང་བྱུང་སློབ་གྲྭ་ལྟེ་བ་ནང་ལུ་སྦེ་བཀྲ་ཤིས་སྒང་རྫོང་ཁག་བདག་སྐྱོང་གིས་གཙོས་པའི་གི་རྒྱང་བསྒྲགས་ལས་འཛིན་དང་དེ་ལས་འབྲུག་གི་བཙག་འཐུ་ལྷན་འཛིན་གྱི་འགོ་འདྲེན་གྱི་ཐོག་ལུ་སྦེ་ད་རེས་ང་བཅས་ར་འབྲུག་པའི་གི་མི་སེར་ཆེ་འབྲིང་ཆུང་གསུམ་ག་ར་གི་སྐུ་མདུན་ལུ་བཅར་ཚུགས་མི་དང་དེའི་ནང་དོ་ཉིད་ལས་ཏེ་བར་མཚམས་གཤོང་ཕུ་གི་མི་སེར་ཚུ་གི་སྐུ་མདུན་ལུ་བཅར་ཚུགས་མི་འདི་ལུ་ང་ར་གནམ་མེད་ས་མེད་སྐལ་བ་བཟང་ཡི། བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ང་ར་གི་ངོ་སྤྲོད་ཁ་སྐོང་མདོར་བསྡུས་ཅིག་ཞུཝ་ད་འབད་བ་ཅིན་ང་ར་གཞུང་གཡོག་ནང་ལུ་ལོ་31གི་རིང་ལུ་ཕྱག་ཞུ་བའི་གི་ནམ་དུས་ལུ་ཏེ་ལོ་19དེ་ཅིག་སོ་ནམ་ལྷན་ཁག་འོག་ལུ་སྦེ་ཕྱག་ཞུ་ཡི་ཟེར་ཞུ་ནི་ཨིན་ལགས། དེ་ལས་ལོ་དྲུག་དེ་ཅིག་རྫོང་ཁག་གསུམ་གྱི་རྫོང་བདག་སྦེ་ཕྱག་ཞུ་ནི་གི་གོ་སྐབས་བཟང་པོ་ཐོབ་ཅི་ཟེར་ཞུ་ནི། དེ་ལས་ང་ར་ལྷན་རྒྱས་གཞུང་ཚོགས་ཀྱི་དྲུང་ཆེན་སྦེ་མ་འབད་བའི་སྔོན་མ་ལོ་གསུམ་དེ་ཅིག་ཏེ་རྒྱལ་ཡོངས་ཚོགས་འདུ་གི་དྲུང་ཆེན་སྦེ་ཕྱག་ཞུ་ཡི་ཟེར་ཞུ་ནི་ལགས། ད་ཨ་ནི་བཟུམ་མའི་གི་ལོ་31་དེ་ཅིག་ཕྱག་ཞུ་བའི་གི་ནམ་དུས་ལུ་ང་ར་ཏེ་ཉམས་མྱོང་ལེགས་ཤོམ་སྦེ་ཐོབ་ཅི། སྐལ་བ་བཟང་ཡི་ཟེར་ཞུ་ནི་ལགས། ཨིན་རུང་ད་རེས་སྲིད་ཚོགས་ནང་ལུ་ནཱ་བཅའ་མར་གཏོགས་དགོ་མི་འདི་ཏེ་དང་པ་ཅིག་ལུ་ང་ར་གི་སྐྱེས་ས་སྦོམ་ས་གི་རྫོང་ཁག་བཀྲ་ཤིས་སྒང་ཨིན་མས། བཀྲ་ཤིས་སྒང་རྫོང་ཁག་གི་མི་སེར་འདི་ཚུ་ལུ་ཕྱག་ཞུ་ནི་གི་གོ་སྐབས་བཟང་པོ་ཅིག་ཐོབ་ནི་ཨིན་མས་ཟེར་མནོ་ཡི་ཟེར་ཞུ་ནི་ལགས། གཉིས་པ་ཟེརཝ་ད་ལུ་བར་མཚམས་བི་དུང་གཤོང་ཕུ་ཡང་གཉེར་རྒེད་འོག་བཞི་གི་མི་སེར་ལུ་ཡང་ཏེ་ང་ར་གིས་ཕྱག་ལེགས་ཤོམ་སྦེ་ཞུ་ཚུགས་ནི་གི་གོ་སྐབས་ཅིག་ཨིན་མས་ཟེར་ཨ་ནེ་སྦེ་མནོ་བསམ་བཏང་སྟེ་གི་སྦེ་ཏེ་ང་ར་དགོངས་ཞུ་ནི་གི་ལོ་གྲངས་མ་ཚང་སྟེ་འབད་རུང་ང་ར་དགོངས་ཞུ་འབད་དེ་གི་སྦེ་ཏེ་ནཱ་སྲིད་ཚོགས་ནང་ལུ་འཛུལ་ཏེ་གི་སྦེ་ད་རེས་ནཱ་འདེམས་ངོ་སྦེ་ནཱ་གི་གདམ་འཐུ་གི་དོན་ལས་སྦེ་ནཱ་བཅར་དོ་ཟེར་ཞུ་ནི་ཨིན་ལགས། ད་ང་ར་མི་སེར་དམངས་གཙོ་ཚོགས་པ་གི་ནང་ལུ་འཛུལ་དགོ་མི་འདི་གཙོ་བོ་ར་མི་སེར་དམངས་གཙོ་ཚོགས་པ་གི་གཞི་རྩ་དང་ལྟ་བ་དབང་ཚད་ཕྱིར་སྤེལ་ཟེར་མི་འདི་ང་ར་ལུ་གནམ་མེད་ས་མེད་ཡིད་ཆེས་དང་ངེས་ར་བྱུང་ཡི་ཟེར་ཞུ་ནི་ལགས། ཏེ་བྱུང་མི་གནད་དོན་འདི་ཡང་ལོ་37་དེ་ཅིག་གི་ཧེ་མ་ལུ་ང་བཅས་ར་མི་དབང་མངའ་བདག་རིན་པོ་ཆེ་དྲིན་ཅན་གྱི་ཕམ་འབྲུག་རྒྱལ་བཞི་པ་གི་ཐུགས་ཀྱི་དགོངས་བཞེད་ལས་འཁྲུངས་འཁྲུངས་པའི་གི་ཅིག་ཨིན་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་འདི་ལུ་གནམ་མེད་ས་མེད་ཡིད་ཆེས་ངེས་ར་བྱུང་། དེ་གིས་མ་ཚད་ད་ལྟོ་མི་སེར་དམངས་གཙོ་ཚོགས་པ་གི་ཕྱག་ལཱ་གནངམ་ད་ཡང་གཞི་རྩ་དང་ལྟ་བ་གུ་ཁ་ཙམ་ཚིག་ཙམ་མེན་པར་ངོ་མ་སྦེ་མཛད་ས་མཐོང་ཡི་ཟེར་ཞུ་ནི་ལགས། ཏེ་གསུམ་པ་ཟེརཝ་ད་ལུ་ཏེ་ད་རེས་ང་བཅས་ར་གི་ག་ཏེ་ར་འབད་རུང་ང་བཅས་ར་གི་འགོ་ཁྲིདཔ་སྒྲིང་སྒྲིང་དགོ་པས། ཏེ་ང་བཅས་ར་གི་བློན་ཆེན་བགྲེསཔ་དྲག་ཤོས་ཚེ་རིང་སྟོབས་རྒྱས་འདི་གནམ་མེད་ས་མེད་སྒྲིང་སྒྲིང་ཡོད། ཏེ་ཁོ་ར་ཐ་དམ་ཚིག་རྩ་བ་གསུམ་ལུ་བརྟེན་ཏེ་གི་སྦེ་ཏེ་ཕྱག་ཞུ་ས་མཐོངམ་ལས་བརྟེན་ཏེ་གི་སྦེ་ཏེ་ང་ར་ཡིད་ཆེས་ངེས་ར་བྱུང་སྟེ་གི་སྦེ་ཏེ་མི་སེར་དམངས་གཙོ་ཚོགས་པ་ནང་ལུ་འཛུལ་ཡི་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། བཀའ་དྲིན་ཆེ་ལགས། ད་མཇུག་ར་འབྲུག་མཉམ་རུབ་ཚོགས་པའི་གི་ངོ་ཚབ་ཀྱིས་སྐར་མ་3་གྱི་གསལ་བཤད་ལགས། སྐུ་གཟུགས་བཟང་པོ་ལགས། ད་དུས་ཅི་2018་ལུ་ལགས། 2018་ཀྱི་བཙག་འཐུ་ལུ་ང་བཅས་འབྲུག་རྒྱལ་ཁབ་ཀྱི་མི་སེར་ཚུ་གིས་ཚོགས་རྒྱན་འདི་ག་དེ་སྦེ་བཙུགས་འོང་ག་ཟེར་ང་ར་དེ་སྦེ་མནོ་བསམ་བཏང་དོ་ཟེར་ཞུ་ནི་ལགས། ད་ལ་ལུ་ཅིག་གིས་ང་ཧེ་མ་ལས་འབྲུག་ཕུན་སུམ་ཚོགས་པ་ལུ་ཚོགས་རྒྱན་བཙུགས་ཅི། ད་མ་ཤིཝ་ཚུན་ཚོད་འདི་ནང་ར་བཙུགས་ནི་ཟེར་དེ་སྦེ་གསུང་མི་ཡང་འདུག་ཟེར་ཞུ་ནི་ལགས། དེ་ལས་ད་རུང་ལ་ལུ་ཅིག་གིས་ང་དམངས་གཙོ་ཚོགས་པ་ཨིན། གཞུང་བཅོམ་ད་ལུ་ཚ་ཁ་ཚུད་རུང་ཚུད་མ་ཚུད་རུང་མ་ཚུད་ང་ཚོགས་རྒྱན་འདི་འདི་ནང་ར་བཙུགས་དགོ་ཟེར་དེ་སྦེ་གསུང་མི་ཡང་འདུག་ཟེར་ཞུ་ནི་ལགས། ད་ང་བཅས་ར་ཚུ་འདི་བཟུམ་གྱི་མནོ་བསམ་བཏང་སྟེ་ང་རྒྱལ་དང་ཞེན་ཆགས་ཀྱི་མངའ་དབང་ལུ་ཤོར་ཏེ་ཚོགས་རྒྱན་བཙུགས་ད་པ་ཅིན་ང་བཅས་མ་འོངས་པ་ལུ་འབྲུག་རྒྱལ་ཁབ་ལུ་ཐོ་ཅིག་མི་ཕོག་ག་ཟེར་ང་ར་གི་སེམས་ཀྱི་དོགས་པ་ཨིན་ཟེར་ཞུ་ནི་ལགས། ད་དུས་ཅི་འབདཝ་ད་ང་ར་སྤྱི་ཚོགས་ཀྱི་བཙག་འཐུ་ནང་ལུ་ཐེངས་གསུམ་པམ་ཨིན་ཟེར་ཞུ་ནི་ལགས། 2008་ལས་སྲིད་ཚོགས་གཉིས་ལས་ཀྱི་མེད་ལགས། ང་བཅས་ག་ར་གིས་མཁྱེན་ལགས། 2013་ལུ་ད་རུང་སྲིད་ཚོགས་གཉིས་ར་ལུས་ནི་ཨིན་པས་ཟེར་མནོ་སྟེ་ཏེ་ང་བཅས་འབྲུག་པའི་མི་ཅིག་འབད་ནི་འདི་གིས་ཚ་གྱང་ཅིག་ལངས་ཏེ་སྲིད་ཚོགས་མངམ་དགོ་ཟེར་མནོ་སྟེ་ཏེ་ང་དང་ང་ར་ཆ་རོགས་གཉིས་གསུམ་ཅིག་གིས་སྦེ་འབྲུག་མཉམ་རུབ་ཚོགས་པ་འདི་གཞི་བཙུགས་འབད་ཡི་ཟེར་ཞུ་ནི་ལགས། དེ་ལས་2013་ལུ་ལགས་གྲུབ་འབྲས་ལེགས་ཤོམ་བྱུང་མ་ཚུགས་ལགས། གྲུབ་འབྲས་ལེགས་ཤོམ་བྱུང་མ་ཚུགས་པའི་ཤུལ་ལས་ང་བཅས་ཆ་རོགས་ལ་ལུ་ཅིག་གིས་ད་སྲིད་ཚོགས་གསརཔ་འདི་གོ་སྐབས་མི་ཐོབ་ནི་ཨིན་པས་ཟེར། ང་བཅས་མི་སེར་མང་ཤོས་ར་ཏེ་སྲིད་ཚོགས་རྙིངམ་གཉིས་གུ་ར་བཟུང་སྟེ་སྡོད་ནི་ཨིན་པས་ཟེར་གསུངས་ཞིནམ་ལས་ཏེ་ལ་ལུ་ཅིག་གིས་འབྲུག་མཉམ་རུབ་ཚོགས་པ་འདི་བཀོ་བཞག་སྟེ་ཏེ་གཞན་སྲིད་ཚོགས་ནང་བྱོན་ཅི་ཟེར་ཞུ་ནི་ལགས། ཨིན་རུང་སེམས་མ་ཕམ་ལགས། ང་བཅས་དག་པ་ཅིག་གིས་ལོག་སྟེ་ར་དམངས་གཙོ་གི་རིང་ལུགས་འདི་ཡར་རྒྱས་བཏང་དགོ་པ་ཅིན་སྒྲིང་སྒྲིང་བཟོ་དགོ་པ་ཅིན་ཏེ་སྒྲིང་སྒྲིང་བཟོ་དགོ་པ་ཅིན་ཟེར་མནོ་སྟེ་ལོ་5་གི་རིང་ལུ་ལགས་རང་དོན་རྒྱབ་ཁར་བཞག་སྟེ་རང་གི་ཕམ་རྒན་རྒས་ཨིན་རུང་ད་རེས་འབདཝ་ད་ངེ་གི་ཨའི་ལོ་88་ཡར་སོ་ཡི་ལགས། ང་ར་གི་ཨ་ལོ་ཡང་ཆོས་བཏབ་པའི་སྒང་ར་ཡོད་ལགས། འདི་ཚུ་ག་ར་གི་མཐའ་དོན་རྒྱབ་ཁར་བཞག་སྟེ་ཏེ་རྒེད་འོག་205་ལུ་མི་སེར་ཚུ་དང་མཇལ་ཏེ་དེ་ལས་བསྟུན་གྲོས་འབད་དེ་ད་རུང་2018་ལུ་འབྲུག་མཉམ་རུབ་ཚོགས་པ་འདི་སྔར་བ་ལྷག་སྟེ་སྒྲིང་སྒྲིང་བཟོ་སྟེ་ཏེ་ང་བཅས་མི་སེར་གྱི་ཚུ་གི་གདམ་ཁ་གི་དོན་ལས་ད་རུང་ལོག་བཅར་དོ་ཟེར་ཞུ་ནི་ལགས། དེ་སྦེ་འབདཝ་ད་ང་ཐེངས་གསུམ་པམ་བཅར་དགོ་མི་འདི་ཡང་འབྲུག་རྒྱལ་ཁབ་ལུ་དམངས་གཙོ་གི་རིང་ལུགས་ཀྱི་ཕན་ཐོགས་དགོ་པ་ཅིན་སྲིད་ཚོགས་འདི་མངམ་དགོ་ཟེར་ཧ་གོ་ནི་འདི་གིས་ཏེ་ང་བཅའ་མར་གཏོགས་དོ་ཟེར་ཞུ་དོ་ལགས། དེ་གིས་མ་ཚད་ང་བཅས་ར་འབྲུག་མཉམ་རུབ་ཚོགས་པ་འདི་གལ་སྲིད་གཞུང་སྐྱོང་ནི་གི་གོ་སྐབས་ཐོབ་པ་ཅིན་ཏེ་ང་བཅས་མི་སེར་ཉམ་ཆུང་ཚུ་ལུ་འདི་ཕན་སྦོམ་སྦེ་ར་ཐོགས་ནི་ཨིན་པས་ཟེར་ད་རེས་ཤོང་ཕུ་བི་དུང་བར་མཚམས་ཡང་གཉེར་གྱི་ འདེམས་ངོ་སྦེ་ད་རུང་ལོག་ཚར་ཅིག་བཅར་དོ་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། བཀའ་དྲིན་ཆེ། ད་ང་བཅས་ཀྱིས་འགོ་བཙུགས་ཀྱི་གསལ་བཤད་སྐར་མ་གསུམ་གསུམ་གྱི་རིང་ལུ་ཕུལ་དགོ། དེ་ཚུ་ག་ར་ལུ་ཕུལ་ཚར་ཡི། ད་དྲི་བ་བཀོད་ནི་གི་ལས་རིམ་འདི་དེ་དང་པ་ར་ད་འབྲུག་ཀུན་མཉམ་ཚོགས་པའི་གི་ངོ་ཚབ་ལུ་དྲི་བ་འདི་འབྲུག་ཕུན་སུམ་ཚོགས་པའི་གི་ངོ་ཚབ་ཀྱིས་བཀོད་ནི་ལགས། ལགས་སོ། བཀའ་དྲིན་ཆེ། ཏེ་ང་ར་མཉམ་རོགས་འབྲུག་ཀུན་མཉམ་ཚོགས་པ་གི་ཏེ་ངོ་ཚབ་ལུ་ཏེ་དྲི་བ་ཟེར་རུང་ཏེ་ཡིད་ཆེས་དང་ཉེ་རང་ཅིག་ཏེ་བསམ་ནི་ཨིན་ཟེར་ཞུ་ནི། ཏེ་ནཱ་ཡང་ཏེ་ན་གཞོན་ཅིག་འབད་ནི་དེ་གིས་ཏེ་ང་བཅས་ར་དམངས་གཙོའི་རིང་ལུགས་ནང་བཅའ་མར་གཏོགསཔ་ད་ལུ་ང་ར་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། ཏེ་ང་བཅས་ར་ན་གཞོན་ཚུ་གི་ཏེ་དཔེ་སྟོན་ཅིག་བཏུབ་པས་ཟེར་ཞུ་ནི་ལགས། ཏེ་ང་བཅས་ར་ན་གཞོན་ཚུ་གི་དཀའ་ངལ་སྦོམ་ཤོས་ར་ལཱ་གཡོག་མ་ཐོབ་པའི་གི་དཀའ་ངལ་འདུག། ཏེ་ནཱ་གིས་འབད་བ་ཅིན་ཏེ་ང་བཅས་གཞུང་སྐྱོང་ག་གིས་ཐོབ་སྟེ་ར་འབད་རུང་ཏེ་ན་གཞོན་ཚུ་གི་དཀའ་ངལ་ཏེ་ལཱ་གཡོག་གི་དཀའ་ངལ་སེལ་ཐབས་ལུ་ཏེ་ན་གཞོན་ཚུ་གི་རེ་ཆེ་དང་རེ་འདུན་ག་ཅི་ར་ཡོདཔ་སྨོ་གསུང་གནང་བ་ཅིན་བཀའ་དྲིན་ཆེ་ནི་མས་ཟེར་ཞུ་ནི་ལགས། ལགས། དང་པ་ར་འབྲུག་ཕུན་སུམ་ཚོགས་པ་གི་ངོ་ཚབ་ང་ལུ་ཨ་ནི་ང་ལུ་ཨ་ནི་རྒྱབ་སྐྱོར་འབད་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི། ད་དྲི་བ་གི་ལན་འདི་ཞུ་བ་ཅིན་ང་བཅས་ང་ད་ལྟོ་ལོ་ན་ང་ཡང་ན་གཞོན་ཅིག་འབད་ནི་དེ་གིས་ང་ར་གིས་ཡང་ཧ་གོ་ཟེར་ཞུ་ནི་སྦེ་ཨིན། ལཱ་གཡོག་གི་ག་དེ་སྦེ་དཀའ་ངལ་ར་ཐོནམ་ཨིན་ན་ག་ཅི་འབད་བ་ཅིན་འདི་དཀའ་ངལ་འདི་ཨ་ཙི་ཅིག་སེལ་ཚུགས་ག་ཟེར་ང་བཅས་ན་གཞོན་ཅིག་འབད་ནི་དེ་གིས་ཨ་ཙི་རེ་ཧ་གོ་ཟེར་ཞུ་ནི་སྦེ་ཨིན། དེ་ག་དེ་སྦེ་སེལ་ནི་སྨོ་ཟེར་བ་ཅིན་དང་པ་ང་བཅས་སློབ་སྦྱོང་དཔེར་ན་ང་བཅས་ཤེས་རིག་མཐོ་རིམ་སློབ་གྲྭ་མཐར་མ་འཁྱོལ་བའི་ཧེ་མ་ལོ་གཅིག་ནང་འཁོད་ནང་ང་བཅས་རྒྱལ་ཡོངས་མཐོ་རིམ་སློབ་གྲྭ་འདི་ནང་ཡང་མཐོ་རིམ་སློབ་གྲྭ་འདི་ནང་ཡང་ང་བཅས་ལུ་སྦྱང་བ་བྱིན་ནི་ཨ་ནི་གོ་སྐབས་གནང་ནི་འདི་བཟུམ་ཨ་ནི་ཨིན་ཊརན་ཤིབ་ཀྱི་པྲོ་གརམ་བཟུམ་སྦེ་ལགས། ཨ་ནི་ཝེ་ཀེ་ཤཱན་འདི་ཨ་ནི་ངལ་གསོ་གི་ནམ་དུས་འདི་ནང་གོ་སྐབས་གནང་ནི་འདི་བཟུམ་སྦེ་སློབ་གྲྭ་མཐར་མ་འཁྱོལ་བའི་ཧེ་མ་ར་འདི་བཟུམ་གྱི་ད་ལཱ་འབདཝ་ད་ས་གནས་ཨ་ནི་པྲེཀ་ཊི་ཀལ་སྦེ་ག་དེ་སྦེ་ར་ང་བཅས་ལུ་འབད་བཏུབ་པས་ག་མི་བཏུབ་པས་ག་འདི་བཟུམ་ཨེགསི་པི་རི་ཨ་ནི་ཨེགསི་པི་རི་ཡེནསི་འབད་ནི་གི་དོན་ལས་གོ་སྐབས་བྱིན་པ་ཅིན་ཨ་ཙི་ཅིག་འདི་གིས་ཡང་སྦྱང་བ་ཅིག་ཐོབ་ནི་འདི་གིས་སེལ་ཚུགས་ཟེར་མནོཝ་མས། འདི་མ་ཚད་འདི་ན་གཞོན་ར་མང་ནི་འདི་གིས་ཕྱི་རྒྱལ་ལུ་ཕར་ད་རིས་ནངས་པ་ཡང་བཏང་ནི་འདུག་ཟེར་ཞུ་ནི་སྦེ་ཨིན། འདི་བཟུམ་སྦེ་གོ་སྐབས་གནང་རུང་ཨ་ཙི་རེ་སེལ་ཚུགས་ཟེར་མནོཝ་མས། ཏེ་ད་རུང་སོ་སོ་ནང་བརྩོན་ཤུགས་བསྐྱེད་པ་ཅིན་དཔེར་ན་རྩེད་རིགས་ཀྱི་ཨ་ནི་ཁ་ཐུག་ནང་བརྩོན་ཤུགས་བསྐྱེད་པ་ཅིན་འདི་གིས་ཡང་ང་བཅས་ལུ་ཨ་ཙི་རེ་སེལ་ཚུགས་ཟེར་མནོཝ་མས་ལགས། བཀའ་དྲིན་ཆེ། ལགས། ད་དྲི་བ་འདི་མི་སེར་དམངས་གཙོའི་ཚོགས་པའི་གི་ངོ་ཚབ་ཀྱིས་འབྲུག་ཀུན་མཉམ་ཚོགས་པའི་ངོ་ཚབ་ལུ་ར་བཀོད་ནི་ལགས། ལགས། བཀའ་དྲིན་ཆེ་ལགས། ད་ལྟོ་ངེ་གི་ནཱ་འབྲུག་ཕུན་སུམ་ཚོགས་པའི་མཉམ་རུབ་ཀྱིས་ཞུ་དོ་བཟུམ་སྦེ་ངེའི་ཁ་ཐུག་ལས་ད་རིས་ནཱ་འབྲུག་ཀུན་མཉམ་གྱི་ངོ་ཚབ་ལུ་གནམ་མེད་ས་མེད་ར་ད་ཡིད་ཆེས་ཡོད་ཞུ་ནི་ལགས། ཁོ་ར་དུས་ཚོད་ཐུང་ཀུ་ཅིག་ནང་འཁོད་ནང་ལུ་ཁོ་ར་མི་ངོམ་ཅིག་སྦེ་བསྟེན་ཏེ་ནཱ་འོང་སྟེ་ད་རིས་ནཱ་ང་བཅས་དང་འདྲན་འདྲ་སྦེ་ཏེ་ནཱ་བཞུགས་དེ་ལས་གསལ་བཤད་གནང་ཚུགས་མི་འདི་ལུ་ཏེ་ཡིད་ཆེས་སྦོམ་བྱུང་ཡི་ཟེར་ཞུ་ནི་ལགས། ད་དྲི་བ་འདི་ད་ངན་ལས་ཟེར་ཏེ་ད་རིས་འབྲུག་ཀུན་མཉམ་ཚོགས་པ་གིས་ཏེ་གཙོ་བོ་ར་ཏེ་ངན་ལས་འདི་ཏེ་མར་ཕབ་འབད་ནི་གི་ཏེ་གཞི་རྩ་དང་ལྟ་བ་འདི་ཨིན་མས། ད་འདི་ལུ་ཏེ་དྲག་ཤོས་གནས་བརྟན་ཁོང་གི་ཁྱེད་ཀྱི་གཙོ་འཛིན་འདི་ཏེ་སྔོན་མ་ཡང་ཏེ་འབྲུག་ངན་ལས་བཀག་དམ་འདི་འགོ་བཙུགསཔ་ད་ར་ཏེ་མོ་ར་གིས་བཙུགས་གནང་གནངམ་ཨིན་མས། ད་འདི་སྒང་ལུ་འབད་མ་ཚུགས་པའི་ད་རིས་སྲིད་དོན་ཚོགས་པ་ནང་ལུ་འཛུལ་ཏེ་གིས་སྦེ་ཏེ་ག་ཅི་འབད་ནི་གི་འཆར་གཞི་ཡོད་པས་ན་ཨ་ནི་མདོར་བསྡུས་ཅིག་གསུང་གནང་བ་ཅིན། བཀའ་དྲིན་ཆེ་ཞུ་ནི་སྦེ་ཨིན་ལགས། ང་བཅས་འབྲུག་ཀུན་མཉམ་ཚོགས་པ་གི་སྲིད་འཛིན་འདི་ཧེ་མ་ཡང་ངན་ལས་བཀག་དམ་ལྷན་ཚོགས་ནང་ཕྱག་ཞུ་སྟེ་ལོ་ལྔ་དེ་ཅིག་གི་ར་ཕྱག་ཞུ་ནུག་ཟེར་ཞུ་ནི་སྦེ་ཨིན། ཁྲི་འཛིན་སྦེ། ཏེ་འདི་སྒང་ཕྱག་ཞུཝ་ད་ཡང་ངན་ལས་ག་དེ་དྲག་དྲག་མར་ཕབ་ནི་གི་ཕྱག་ལཱ་ཚུ་མཛད་ནུག་ཟེར་ཞུ་ནི་སྦེ་ཨིན། འདི་ལོ་ལྔ་གི་ནང་འཁོད་ནང་འདི་ཐུང་ཀུ་ཅིག་མས་ཟེར་ཞུ་ནི་སྦེ་ཨིན། ད་ཧེ་མ་གི་དབྱིན་ལོ་2013 དང་18 ཀྱི་ལོ་ལྔ་གི་ཨ་ནི་སྲིད་དོན་ཚོགས་པ་ཡང་ག་དེ་སྦེ་མཇུག་བསྡུ་ཡི་ག་ང་བཅས་ཀྱིས་ཡང་མགྱོགས་པ་ར་མཇུག་བསྡུ་ཡི་ཟེར་མནོཝ་མས་ལགས། དེ་བཟུམ་སྦེ་ང་བཅས་སྲིད་འཛིན་འདི་ལོ་ལྔ་ཕྱག་ཞུཝ་ད་ཕྱག་ལཱ་འདི་མཛད་ནུག། དེ་འབདཝ་ད་ད་ཡར་ལས་དགོངསམ་ཞུ་སྦེ་གོ་སྐབས་གནང་མི་འདི་འདི་ཚེ་རྫོགས་པའི་ལས་བརྟེན་ད་རུང་གོ་སྐབས་སྲིད་དོན་ཚོགས་པ་ནང་བཅའ་མར་གཏོགས་སྦེ་གོ་སྐབས་ལེན་སྦེ་ད་རུང་འདི་བ་ལྷག་སྦེ་ཕྱག་ཞུ་ནི་གི་ ཕྱག་ག་དེ་སྦེ་ཞུ་ནི་མས་ཟེར་མནོ་བ་ཅིན་ལགས། ཁྲིམས་ལུགས་དང་ཁྲིམས་ལུགས་ཚུ་ཨ་ཙི་རེ་བསྒྱུར་བཅོས་ཨ་ཙི་རེ་བསྒྱུར་བཅོས་རེ་སྦེ་དམ་དམ་བཟོ་ནི་གི་འཆར་གཞི་རེ་འདུག་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ། ལགས་སོ། ད་འབྲུག་ཀུན་མཉམ་ཚོགས་པའི་གི་ངོ་ཚབ་ལུ་དྲི་བ་མཇུག་འདི་འབྲུག་མཉམ་རུབ་ཚོགས་པའི་ངོ་ཚབ་ཀྱིས་བཀོད་ནི་ལགས། ད་ད་རིས་ནངས་པ་ང་བཅས་འབྲུག་མི་ཡོངས་ཀྱིས་ཝི་ཅེཊ་ཟེར་མི་ཅིག་ལག་ལེན་འཐབ་ཨིན་ལགས། ད་ཝི་ཅེཊ་འདི་ཏེ་མི་སེར་ག་ར་ལུ་ཕན་ཐོགས་པས་ལགས། ད་དཀའ་ངལ་འདི་ང་བཅས་ར་འདི་ནང་ལུ་མ་དངུལ་ཅིག་བཙུགས་དགོ་པས་ལགས། ད་ཨ་ནི་འབད་ནི་འདི་གིས་ཏེ་ལ་ལུ་ཅིག་ལུ་དཀའ་ངལ་བྱུངམ་ཨིན་མས། ད་ང་བཅས་འབྲུག་མཉམ་རུབ་ཚོགས་པ་གིས་དུས་ཅི་རིག་པ་གསརཔ་གི་ཐོག་ལས་མ་དངུལ་དངུལ་ཀྲམ་གཅིག་ཡང་བཙུགས་མ་དགོ་པར་ཏེ་གཞུང་ལུ་ཡང་སྐུ་གཞོན་ག་ནི་ཡང་མེད་པར་རིག་པ་གསརཔ་ཐོབ་སྟེ་ཏེ་གསུང་བྱོན་ཟེར་མི་གི་ཨེཔསི་ཅིག་ཁས་བླངས་འབད་དོ་ལགས། ད་ཨ་ནི་གིས་ད་ང་བཅས་ར་ནཱ་ཆ་རོགས་ཀྱིས་ཏེ་སྤྱིར་བཏང་ང་བཅས་མི་སེར་ཚུ་ལུ་ཕན་ལེགས་ཤོམ་སྦེ་ཐོབ་ཚུགས་ནི་ཨིན་པས་ག་ཟེར་ཏེ་ངེ་གི་ཁ་ཐུག་ལས་དེ་གི་སྐོར་ལས་ཅིག་གསུང་གནང་ཟེར་ཞུ་ནི་སྦེ་ལགས། ལགས་སོ། བཀའ་དྲིན་ཆེ་ལགས། མ་དངུལ་ཅིག་ཡང་མ་ཕོག་པར་ལག་ལེན་འཐབ་ནིའི་གོ་སྐབས་ཐོབ་པ་ཅིན་ཏེ་སེམས་དགའ་ཟེར་ཞུ་ནི་སྦེ་ཨིན་ལགས། འདི་ལེགས་ཤོམ་འོང་ལགས། འདི་ཕན་ཐོགས་པའི་གི་ཝི་ཅེཊ་བཟུམ་སྦེ་ར་ཕན་ཐོགས་ནི་གི་ཨ་ནི་བརྡ་དོན་བརྒྱུད་འབྲེལ་ཨ་ནི་བརྡ་དོན་སྤྲོད་ནི་གི་ཨེཔསི་ར་ཨིན་པ་ཅིན་ཏེ་ཕན་ཐོགས་ནི་གི་ཨིན་པ་ཅིན་ཏེ་འདི་ལེགས་ཤོམ་འོང་ཟེར་ར་ཞུ་ནི་ཨིན་ལགས། ད་ལྟོ་ང་བཅས་བི་མོ་བཱའིལ་ལས་བརྒྱ་ཆ་5་བའུ་ཅར་ཨ་ནི་བཙུགསཔ་ད་ལུ་བརྒྱ་ཆ་5་བཏོག་འབགཔ་ད་ང་བཅས་མི་སེར་ཚུ་གནམ་མེད་ས་མེད་སེམས་ཕམ་ཕམ་གྱིས་མཇལ་ཡི་ཟེར་ཞུ་ནི་སྦེ་ཨིན། འདི་རིན་མི་སྟོང་པ་སྦེ་ཐོབ་པ་ཅིན་ཏེ་འདི་ལེགས་ཤོམ་འོང་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ། ལགས། ད་ང་བཅས་ཀྱི་འབྲུག་ཀུན་མཉམ་ཚོགས་པའི་ངོ་ཚབ་ལུ་ཁོང་ར་སྲིད་ཚོགས་གཞན་མི་གསུམ་གྱི་ངོ་ཚབ་ཀྱིས་དྲི་བ་རེ་བཀོད་དེ་སྦེ་ཏེ་དེ་གི་ལན་འདི་ཚུ་འབྲུག་ཀུན་མཉམ་ཚོགས་པའི་ངོ་ཚབ་ཀྱི་ཁ་ཐུག་ལས་གསུངས་ཚར་ཡི་ལགས། ད་གོ་རིམ་དང་འཁྲིལཝ་ད་ལུ་ཏེ་ད་ལན་གསུང་ནི་འདི་འབྲུག་ཕུན་སུམ་ཚོགས་པའི་ངོ་ཚབ་ཨིན། ད་དྲི་བ་དང་པ་འདི་འབྲུག་ཀུན་མཉམ་ཚོགས་པའི་ངོ་ཚབ་ཀྱིས་སྦེ་བཀོད་ནི་ལགས། དང་པ་ར་ནཱ་སྲིད་དོན་ཚོགས་པ་གསུམ་གྱི་ངོ་ཚབ་ཀྱིས་ང་ལུ་ངལ་རངས་དང་ཡིད་ཆེས་ཡོད་པའི་རྒྱབ་སྐྱོར་ཕུལཝ་ད་ལུ་ང་སེམས་དགའ་ཡི་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ། དང་པ་ར་ད་འབྲུག་ཕུན་སུམ་ཚོགས་པ་ལུ་དྲི་བ་འདི་དྲི་བ་ཟེར་རུང་ག་ནི་ཨ་ནི་དྲི་བ་ཟེར་ལོགས་སུ་སྦེ་མེད་ལགས། ད་ནཱ་འབྲུག་ཕུན་སུམ་ཚོགས་པ་གི་ངོ་ཚབ་ཀྱིས་ཞུཝ་མས་ལགས། སོ་ནམ་པ་ལུ་ཨ་ནི་རྒྱབ་སྐྱོར་དཔེར་ན་ལམ་མེད་ས་ལུ་ལམ་ཨ་ནི་རྒྱ་སྐྱེད་སྦེ་གནང་ཟེར་དེ་བཟུམ་ག་དེ་སྦེ་ར་ཨ་ཙི་ད་རུང་མངམ་སྦེ་གསུང་ཚུགས་པ་ཅིན་ཨ་ཙི་བཀའ་དྲིན་ཆེ་ནི་མས་ཟེར་ཞུ་ནི་སྦེ་ཨིན་ལགས། ལགས་སོ། ངེའི་མཉམ་རོགས་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ཏེ་ནཱ་བར་མཚམས་ཤོང་ཕུ་མི་སེར་ཚུ་གིས་མཁྱེན་ས་ཨིན། ཏེ་འབྲུག་ཕུན་སུམ་ཚོགས་པ་གིས་གཞུང་སྐྱོང་འབདཝ་ད་ལུ་ཏེ་ང་བཅས་གཡུས་སྒོ་ལས་ཕར་ཐེམ་ཐེ་ཁ་ལས་ཕར་ཏེ་ག་རི་ལམ་སོ་ནམ་གྱི་ཞིང་ལམ་ཏེ་འདི་ར་འདུག། ཏེ་འདི་ཚུ་ཏེ་དམངས་གཙོ་ཚོགས་པ་གི་གཞུང་གིས་འབད་རུང་ཏེ་ལམ་གསརཔ་ལེ་ཤ་ར་ཏེ་བཟོ་ནུག་ཟེར་ཞུ་ནི་ཨིན། ཏེ་ད་ལྟོ་ཏེ་ང་བཅས་མི་སེར་སོ་ནམ་པ་ལུ་ཕན་ཐོགས་ནི་གི་དོན་ལས་ཏེ་ང་བཅས་ཀྱི་སོ་ནམ་ཞིང་ལམ་ཚུ་ཅིག་ལ་ལུ་ལེགས་བཅོས་འབད་དེ་ཏེ་ལ་ལུ་གསརཔ་བཏོན་དགོཔ་ལེ་ཤ་ར་འདུག་ཟེར་ཞུ་ནི་ཨིན། ཏེ་ང་ར་གི་བསམ་འཆར་ལས་འབད་བ་ཅིན་ཏེ་ང་བཅས་སོ་ནམ་པ་ཚུ་ལུ་ཏེ་ག་རི་ལམ་ར་བཏོན་བྱིན་པ་ཅིན་ཏེ་སོ་ནམ་གྱི་ལཱ་འབད་ནི་ཡང་སྟབས་བདེ། ཏེ་ཚོང་འབྲེལ་འཐབ་ནི་གི་ཡང་སྟབས་བདེ། ཏེ་དེ་འབད་ནི་དེ་གིས་ང་བཅས་འབྲུག་ཕུན་སུམ་ཚོགས་པ་གི་ཁ་ཐུག་ལས་འབད་བ་ཅིན་གཙོ་རིམ་དང་པ་གཞུང་སྐྱོང་ནི་གི་འགན་ཁུར་བསྣམ་འདྲཝ་ཅིག་འབད་བ་ཅིན་ཏེ་གཙོ་རིམ་དང་པ་ར་ཏེ་ང་བཅས་ཀྱི་ཧེ་མ་ལས་ཡོད་མི་གི་ཏེ་ལམ་ཚུ་ཏེ་ལེགས་བཅོས་འབད་ནི། དེ་ལས་ཏེ་ལམ་མེད་ས་ལུ་ལམ་གསརཔ་བཏོན་ཏེ་གིས་དེ་ལས་ང་བཅས་ར་སོ་ནམ་གྱི་ལཱ་འབད་མི་ཚུ་གི་དོན་ལས་ཏེ་ང་བཅས་སོ་ནམ་པ་ཚུ་ལུ་འཕྲུལ་ཆས་ཀྱི་ཐོག་ཁ་ལས་སྦེ་ལཱ་འབད་ནི་གི་བརྩོན་ཤུགས་བསྐྱེད་ནི་ཟེར་ཞུ་དོ། ཏེ་ད་ཅི་ཞུ་དོ་བཟུམ་སྦེ་ཏེ་ང་བཅས་སོ་ནམ་པ་ཚུ་ཏེ་ལཱ་གནམ་མེད་ས་མེད་རྩ་འགེངས་ཏེ་འབད་རུང་ཏེ་ང་བཅས་ཀྱི་སོ་ནམ་གྱི་མཐུན་རྐྱེན་ཚུ་བཙོང་མ་ཚུགས་པར་ལཱ་ཁག་བཏངམ་མས་ཟེར་ཞུ་ནི། ཏེ་ང་གིས་ཏེ་ཁ་ཙ་ཁ་ཉིནམ་གོམ་དེ་ལྟ་སྐོར་ནང་འོངམ་ད་ལུ་ཏེ་སོ་ནམ་པ་ལེ་ཤ་ཅིག་ར་མཇལ་ཡི། དེ་གིས་དཀའ་ངལ་སྦོམ་སྦེ་ར་འདུག་ཟེར་ཞུ་ནི། ཏེ་འབྲུག་ཕུན་སུམ་ཚོགས་པ་གི་ཁ་ཐུག་ལས་འབད་བ་ཅིན་ཏེ་སོ་ནམ་གྱི་མཐུན་རྐྱེན་ཚུ་ག་དེ་དྲག་དྲག་ག་དེ་མགྱོགས་མགྱོགས་ཏེ་བཙོང་ནི་གི་ཆ་རོགས་འབད་ནི་ལུ་བརྩོན་ཤུགས་བསྐྱེད་ནི་ཟེར་ཞུ་དོ་ལགས། ལགས་སོ། ད་དྲི་བ་བཀོད་ནི་འདི་མི་སེར་དམངས་གཙོ་ཚོགས་པའི་གི་ངོ་ཚབ་ཨིན་ལགས། ལགས་སོ། བཀའ་དྲིན་ཆེ། ད་ང་བཅས་རའི་ཁས་བླངས་གསལ་བསྒྲགས་ཀྱི་ཐོག་འདི་བལྟ་སྦེ་འབད་བ་ཅིན་ཏེ་ང་བཅས་ར་སྲིད་ཚོགས་བཞི་གིས་ག་ར་ང་བཅས་ར་ཏེ་འགོ་དཔ་ང་བཅས་ར་མི་སེར་གྱི་ཅོག་ར་འཐདཔ་སྦེ་ལགས། རྒེད་འོག་བཞི་ནང་འཁོད་ནང་ལུ་ཏེ་མ་འདྲཝ་གནམ་མེད་ས་མེད་ཅིག་ག་ནི་ཡང་མིན་ནུག། ཏེ་ཨིན་རུང་རང་རང་སོ་སོ་གི་ལྟ་བ་དང་འཁྲིལ་ཏེ་གིས་སྦེ་ཏེ་འདྲ་མཉམ་དང་དྲང་བདེན་ཟེར་དེ་སྦེ་བཙུགསཔ་ཨིན་མས། ཏེ་ཨ་ནི་འབདཝ་ད་ལུ་ཏེ་ག་ར་གིས་ཁས་བླངས་ནང་ལས་ཏེ་རོགས་མི་སེར་དགོཔ་ག་ར་ཅོག་འཐདཔ་སྦེ་ཚུད་སོ་ནུག། དེ་འབདཝ་ད་ཨ་ནི་ཅོག་འཐདཔ་ཡོད་མི་འདི་གིས་གཞན་གྱིས་འདི་འདྲ་མཉམ་དང་དྲང་བདེན་ཏེ་གཙོ་བོ་བཏོན་མི་ཚུགས། ཏེ་ང་བཅས་ཀྱིས་རྐྱངམ་ཅིག་གཙོ་བོ་བཏོན་ནི་ཨིན་ཟེར་མི་འདི་ལུ་ཁྱད་པར་ག་ཅི་ཡོདཔ་ཨིན་ན་ཨ་ནི་ཅིག་གསུང་གནང་པ་ཅིན། ལགས་སོ་བཀའ་དྲིན་ཆེ། ཏེ་ང་ར་གིས་འབད་བ་ཅིན་ཏེ་ནཱ་ང་ར་མཉམ་རུབ་ཀྱིས་གསུང་མི་ལུ་བདེན་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ད་སྲིད་ཚོགས་བཞི་ཆ་ར་གིས་ར་ཏེ་ང་བཅས་འབྲུག་པའི་མི་སེར་ལུ་ཏེ་ཕན་ཐོགས་ཅིག་ཡོད་པ་ཅིན་ཟེར་སྲིད་ཚོགས་བཟོ་དེ་ལས་འདེམས་ངོ་སྦེ་འཐོན་དོ་ཨིན་མས། ཏེ་ངེ་གི་བསམ་འཆར་ལས་འབད་བ་ཅིན་ཏེ་མ་འདྲཝ་འབྲུག་ཕུན་སུམ་ཚོགས་པ་གི་ཁས་བླངས་དང་མ་འདྲཝ་འདི་ག་ཅི་སྨོ་ཟེར་བ་ཅིན་ང་བཅས་རྒྱལ་ཁབ་ཆུང་ཀུ་ཅིག་ཨིན་པ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཏེ་དཔལ་འབྱོར་འདི་རང་མགོ་རང་འདྲོངས་མེད་པ་ཅིན་ཏེ་ང་བཅས་ཀྱི་རྒྱལ་ཁབ་ཀྱི་སྲུང་སྐྱོབ་དང་རང་དབང་ལུ་ཏེ་མ་འོངས་པ་ལུ་ཐོ་ཕོག་ནི་གི་ཉེན་ཁ་ཡོད་པ་ལས་བརྟེན་ཏེ་ཏེ་ང་བཅས་གནམ་ལོ་2025ལུ་ཏེ་ང་བཅས་ཀྱི་དཔལ་འབྱོར་འདི་རང་མགོ་རང་འདྲོངས་བཟོ་ནི་གི་ཏེ་ཁྱད་པར་ཅན་འདི་ཨིན་མས་ཟེར་ཞུ་ནི། དེ་འབདཝ་ད་ལུ་ང་བཅས་འབྲུག་ཕུན་སུམ་ཚོགས་པ་གིས་ཏེ་འདྲ་མཉམ་དང་དྲང་བདེན་གྱི་ཐོག་ལས་ཕྱག་ཞུ་ནི་ཟེར་ང་བཅས་ཀྱིས་ཞུཝ་ད་ལུ་འདི་ཏེ་ང་བཅས་འབྲུག་ཕུན་སུམ་ཚོགས་པ་གི་སྲིད་ཚོགས་ཀྱི་དམིགས་པ་ནི་ཏེ་ང་བཅས་ཀྱི་ལྟ་བ་ཏེ་ང་བཅས་ཀྱི་དམིགས་གཏད་ཨིན་མས་ཟེར་ཞུ་ནི་ཨིན་ལགས། དེ་ཞུཝ་ད་ལུ་ཏེ་གཞན་མི་སྲིད་དོན་ཚོགས་པ་ཚུ་གི་ཏེ་ལྟ་བ་དང་ཏེ་དམིགས་པ་ཚུ་ལེགས་ཤོམ་མིན་འདུག་ཟེར་རྩ་ལས་ར་ཞུཝ་མེན་ཟེར་ཞུ་ནི་ཨིན། ཏེ་ང་ར་ཁ་ཐུག་ལས་སྲིད་དོན་ཚོགས་པ་བཞི་ཆ་ར་ལུ་ཏེ་མི་སེར་ལུ་ཕན་ཐོགས་ནི་གི་ལཱ་འབད་ཕྱག་ལཱ་གནང་མི་ཚུ་ལུ་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ཟེར་ཞུ་ནི། བཀའ་དྲིན་ཆེ། ལགས། ད་དྲི་བ་མཇུག་འདི་ར་ག་ཅི་ལོ་འབྲུག་ཕུན་སུམ་ཚོགས་པ་ལུ་འབྲུག་མཉམ་རུབ་ཚོགས་པ་གིས་བཀོད་ནི་ལགས། ལགས། ད་འབྲུག་ཕུན་སུམ་ཚོགས་པ་གི་ལྟ་བ་འདི་འདྲ་མཉམ་དང་དྲང་བདེན་ཟེར་ང་བཅས་ག་ར་གིས་མཁྱེན་སྨོ་ལགས། ཏེ་ལྟ་བ་འདི་དང་འཁྲིལ་ཏེ་ལོ་ངོ་ལྔ་གཞུང་སྦེ་སྐྱོང་ཡི། དེ་ལས་ལོ་ངོ་ལྔ་ལྡོག་ཕྱོགས་སྦེ་སྐྱོང་ཡི་ལགས། ལྟ་བ་དང་འཁྲིལ་ཏེ། ཨིན་རུང་ད་ང་བཅས་ཀྱིས་ཞིབ་འཚོལ་ཅིག་འབད་དེ་རྒྱལ་ཡོངས་ཀྱི་རྩིས་ཁྲ་ལགས། ང་བཅས་རྒྱལ་ཁབ་ཀྱི་རྩིས་ཁྲ་དང་འཁྲིལ་བ་ཅིན་ཏེ་དེ་སྦེ་ལོ་ངོ་10ལུ་ལགས། ལོ་ངོ་10ལུ་ཡོདཔ་དང་མེད་པའི་གི་ཁྱད་པར་འདི་ཧེང་སྐལ་ར་སྦོམ་སྦེ་ཆགས་ཅི་ནུག་ལགས། ད་ཨ་ནི་འབདཝ་ད་ལུ་ལྟ་བ་དང་གྲུབ་འབྲས་འདི་ཨ་ཙི་ཙི་ལྟ་ཅིག་མ་མཐུན་མེན་ན་ཟེར་ང་ར་གི་སེམས་ཀྱི་དོགས་པ་ཅིག་བྱུང་ཡི་ལགས། ད་ཨ་ནི་འབད་ནི་འདི་གིས་ང་གིས་ནཱ་ལུ་དྲི་བ་ཅིག་དེ་སྦེ་བཀོད་དོ་ཟེར་ཞུ་ནི་ལགས། ལགས་སོ། འབྲུག་མཉམ་རུབ་ཚོགས་པ་ཏེ་ངོ་ཚབ་ཀྱི་དྲི་བ་ལུ་བཀའ་དྲིན་ཆེ་ཟེར་ཞུ་ནི། ང་བཅས་ར་འབྲུག་རྒྱལ་ཁབ་ནང་ལུ་འཆར་གཞི་གོང་འཕེལ་གྱི་ལཱ་འགོ་བཙུགས་ཏེ་ཏེ་ལོ་འབད་བ་ཅིན་57ཡར་སོ་ནུག་ཟེར་ཞུ་ནི་ལགས། ཏེ་ང་བཅས་ར་སྲིད་ཚོགས་ཀྱི་ཏེ་བཙག་འཐུ་གྲུབ་འདྲཝ་ཅིག་འབད་བ་ཅིན་ཏེ་གཞུང་སྐྱོང་ནི་གི་ལོ་ལྔ་ཙམ་ཅིག་ཐོབ་པས་ཟེར་ཞུ་ནི། ཏེ་ང་བཅས་ར་མི་སེར་གྱི་དཀའ་ངལ་ག་ར་ཏེ་ལོ་ལྔ་ནང་ལུ་ཏེ་སེལ་ནི་གི་ཏེ་ཨ་ཙི་ཙི་ཏེ་འོས་འབབ་ཡང་མི་མཐོང་པས་ཟེར་ཞུ་ནི། ཏེ་ང་ར་གི་ཏེ་རྩིས་ཁྲ་དང་ཏེ་ང་ར་གི་སྙན་ཞུ་ཚུ་མཇལ་འདྲཝ་ཅིག་འབད་བ་ཅིན་ཏེ་ང་བཅས་འབྲུག་ཕུན་སུམ་ཚོགས་པ་གི་གཞུང་སྐྱོང་ད་ལུ་ཡོདཔ་དང་མེདཔ་གི་ཁྱད་པར་འདི་གནམ་མེད་ས་མེད་མ་འགྱོ་བས་ཟེར་ཞུ་ནི། ཏེ་ཤུལ་ལས་འབྲུག་ཕུན་སུམ་ཚོགས་པ་གཞུང་སྐྱོང་ནི་གི་གོ་སྐབས་མ་ཐོབ་ཞིནམ་ལས་ཡོད་དང་མེདཔ་གི་ཁྱད་པར་འདི་ཡར་སེང་འགྱོ་ནུག་ཟེར་ཞུ་ནི། ཏེ་ང་ར་ཁ་ཐུག་ལས་འབད་བ་ཅིན་འབྲུག་ཕུན་སུམ་ཚོགས་པ་གི་ལྟ་བ་འདི་འདྲ་མཉམ་དང་དྲང་བདེན་གྱི་ཐོག་ཁ་ལས་ཕྱག་ཞུ་ནི་ཟེར་སླབ་ད་ལུ་ཏེ་ང་བཅས་ཀྱིས་འདི་ནང་ཟེར་བ་ག་ཅི་ཡང་མི་མཐོང་པས། ཏེ་དམིགས་གཏད་ཨིན་མས་ཟེར་ཞུ་ནི། ང་བཅས་རྒྱལ་ཁབ་འབད་རུང་ང་བཅས་རང་རྐྱང་འབད་རུང་ཏེ་ང་བཅས་ཏེ་དམིགས་གཏད་ཏེ་དམིགས་པ་མེད་པ་ཅིན་ལཱ་འབད་ནི་ཡང་ལཱ་ཁག་ཙམ་ཅིག་འོང་ནི་མས། དེ་འབད་ནི་འདི་གིས་འདྲ་མཉམ་དང་དྲང་བདེན་གྱི་དམིགས་གཏད་འདི་ལྟ་བ་དང་གཞི་རྩ་འདི་ང་གིས་འབད་བ་ཅིན་རྒྱལ་ཁབ་དང་མི་སེར་ལུ་ཕན་ཐོགས་ནི་གི་ད་ལྟོ་རྐྱངམ་ཅིག་མེན་པར་འཕྲལ་ཕུགས་གཉིས་ལུ་ཕན་ཐོགས་ནི་གི་ལྟ་བ་དང་གཞི་རྩ་ཨིན་མས་ཟེར་ཞུ་ནི། ཏེ་ད་ཅི་ཞུ་དོ་བཟུམ་སྦེ་ཏེ་འབྲུག་ཕུན་སུམ་ཚོགས་པ་གཞུང་སྐྱོང་བའི་སྐབས་ལུ་ཏེ་མེདཔ་དང་ཡོདཔ་གི་ཁྱད་པར་འདི་ཏེ་གནམ་མེད་ས་མེད་ཏེ་ཡར་སེང་འགྱོ་འགྱོཝ་གི་ང་གིས་མ་མཇལ་ཟེར་ཞུ་ནི་ལགས། བཀའ་དྲིན་ཆེ། ལགས། ད་འབྲུག་ཕུན་སུམ་ཚོགས་པའི་ངོ་ཚབ་ལུ་དྲི་བ་གསུམ་བཀོད་ནི་གི་གོ་སྐབས་སྲིད་ཚོགས་གསུམ་གྱི་ཁ་ཐུག་ལས་དྲི་བ་གསུམ་བཀོད་ནི་གི་གོ་སྐབས་ཕུལ་ཏེ་གི་སྦེ་ལན་གསུང་ཚར་ཡི། ད་ལན་གསུང་ནིའི་གོ་སྐབས་འདི་མི་སེར་དམངས་གཙོའི་ཚོགས་པ་ཨིན། ཏེ་དྲི་བ་འདི་ནང་མ་ལུ་སྲིད་ཚོགས་གསུམ་གྱི་ཁ་ཐུག་ལས་གོ་རིམ་བཞིན་དུ་ར་བཀོད་འོང་ལགས། དང་པ་ར་འབྲུག་ཀུན་མཉམ་ཚོགས་པའི་ཁ་ཐུག་ལས་དྲི་བ་བཀོད་གནང་། མི་སེར་དམངས་གཙོའི་ཚོགས་པ་གི་གཞི་རྩ་དང་ལྟ་བ་འདི་དབང་ཚད་ཕྱིར་འཕེལ་ཨིན་མས། དབང་ཚད་ཕྱིར་འཕེལ་འདི་ཨིན་མས་ཟེར་ཞུ་ནི་སྦེ་ཨིན། འདི་གུ་གཞི་བཞག་སྟེ་ང་བཅས་བར་མཚམས་གཤོང་ཕུ་གི་འདེམས་ངོ་ནང་རྒེད་འོག་བཞི་ནང་འདི་ལྟ་བ་དང་གཞི་རྩ་བཞི་ལུ་གཞི་བཞག་སྟེ་ག་དེ་སྦེ་ར་ཕྱག་ལཱ་མཛད་ནི་གི་ཨ་ནི་འཆར་གཞི་ཡོདཔ་ཨིན་ན་འདིའི་སྐོར་ལས་ཨ་ཙི་གསུང་གནང་བ་ཅིན་བཀའ་དྲིན་ཆེ་ནི་མས་ཟེར་ཞུ་ནི་སྦེ་ཨིན་ལགས། ལགས་བཀའ་དྲིན་ཆེ་ལགས། འདི་ང་ལུ་གོ་སྐབས་གནང་མི་འདི་ལུ་ད་ཅི་ནཱ་ང་དུས་ཚོད་མ་ཐོབ་པར་ཨ་ཙི་མགྱོགས་སུ་ཅིག་སྦེ་སླབ་སྟེ་རུང་ཏེ་ང་གིས་བཟོ་མ་ཚུགས་ཟེར་ཞུ་ནི་ལགས། ཏེ་ད་ལྟོ་གོ་སྐབས་ཅིག་མེད། ད་ང་བཅས་མི་སེར་དམངས་གཙོ་ཚོགས་པའི་གཞི་རྩ་དང་ལྟ་བ་འདི་ད་བསམ་འཆར་གུ་དང་ཏེ་ད་འཆར་གཞི་གུ་སྦེ་མེན་ཟེར་ཞུ་ནི་ལགས། འདས་པའི་གི་ལོ་ལྔ་ལས་ར་ཏེ་ང་བཅས་ལག་ལེན་འཐབ་ནི་འགོ་བཙུགས་ཅི་ཟེར་ཞུ་ནི་ལགས། ཏེ་ང་བཅས་ཀྱི་དབང་ཚད་ཕྱིར་སྤེལ་གྱི་ལམ་ལུགས་དང་འཁྲིལ་ཏེ་གི་སྦེ་ཏེ་ད་ཅི་ཞུ་དོ་བཟུམ་སྦེ་ཏེ་ཁ་དང་སོ་མཐུད་དེ་གི་འབད་ནི་ཟེར་མི་འདི་འབད་དེ་གི་སྦེ་ཏེ་ད་རེས་འབདཝ་ད་ལུ་དབང་ཚད་ཕྱིར་སྤེལ་གྱི་སྲིད་བྱུས་འདི་གིས་མི་སེར་འདི་ལུ་ག་དེ་མི་སེར་འདི་ཚུ་ལུ་ག་དེ་སྦེ་ཁེ་ཕན་འབྱུང་ཡི་ག་ཟེར་བ་ཅིན་ཏེ་རང་གི་དགོ་མི་འདི་རང་གིས་གདམ་ཁ་རྐྱབ་ཚུགས་པས་ཟེར་ཞུ་ནི་ལགས། རང་གི་དགོ་མི་འདི་རང་གིས་ངོས་འཛིན་འབད་ཚུགས་པས་ཟེར་ཞུ་ནི་ལགས། རང་གི་དགོ་མི་འདི་རང་གིས་འཆར་གཞི་བརྩམ་ཚུགས་པས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ལུ་བརྟེན་ཏེ་ང་བཅས་ར་ས་གནས་གཞུང་འདི་ཚུ་ལུ་ཡང་ཏེ་ཁོང་ར་ལུ་ཏེ་ང་བཅས་ར་དབང་ཚད་ཕྱིར་སྤེལ་ཟེརཝ་ད་ལུ་ཁོང་ལུ་དབང་ཚད་དགོ་པས། ཁོང་ལུ་མཐུན་རྐྱེན་དགོ་པས། ཏེ་མཐུན་རྐྱེན་གྱི་ཐོག་ལས་འབད་རུང་ཏེ་དབང་ཚད་ཕྱིར་སྤེལ་གྱི་ལམ་ལུགས་དང་འཁྲིལ་ཏེ་གི་སྦེ་ཏེ་གནང་དང་གནང་བཞིན་དུ་ཡོད་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ཏེ་ད་རེས་ས་གནས་གཞུང་གི་ནང་འཁོད་ནང་ལུ་དབང་ཚད་ཕྱིར་སྤེལ་འདི་ལོ་ལྔ་གི་སྔོན་མ་ཡང་ང་བཅས་ཀྱིས་ལག་ལེན་འཐབ་སྟེ་ཡོད། ད་ལས་ཕར་འབད་རུང་ཏེ་ང་བཅས་ག་དེམ་ཅིག་སྦེ་ཏེ་མི་སེར་འདི་ཚུ་གིས་བཙག་འཐུ་གྲུབ་སྟེ་གི་སྦེ་ང་བཅས་ལུ་གཞུང་སྐྱོང་ནི་གི་གོ་སྐབས་གནང་ད་པ་ཅིན་ད་རུང་ཧེང་སྐལ་ར་དབང་ཚད་ཕྱིར་སྤེལ་འདི་སྔོན་མ་བ་དྲག་སྦེ་ང་བཅས་ལག་ལེན་འཐབ་ནི་གི་ཁས་བླངས་ཨིན་ཟེར་ཞུ་ནི་ལགས། ལགས། ད་དྲི་བ་འདི་འབྲུག་ཕུན་སུམ་ཚོགས་པའི་གི་ངོ་ཚབ་ཀྱིས་བཀོད་ནི་ལགས། ལགས་སོ་བཀའ་དྲིན་ཆེ། ཏེ་དྲི་བ་འབད་རུང་ཏེ་ང་བཅས་ར་ད་ལྟོ་ནཱ་མཉམ་རུབ་གསུམ་མཉམ་ཏེ་བཅའ་མར་གཏོགས་ནི་གི་གོ་སྐབས་ཐོབ་པའི་འདི་ལུ་གནམ་མེད་ས་མེད་སྐལ་བ་བཟང་ཡི་ཟེར་ཞུ་ནི། ད་དགུང་ལོ་ལས་འབད་རུང་ཏེ་ཤེས་ཚད་ལས་འབད་རུང་ཏེ་ང་བཅས་ར་ཉམས་མྱོང་ལས་འབད་རུང་ཏེ་ནཱ་དྲག་ཤོས་ཏེ་དྲག་ཤོས་དྲུང་ཆེན་བགྲེསཔ་ཏེ་ང་བཅས་བ་དྲག་པས་ཟེར་ཞུ་ནི། ད་ང་བཅས་སྲིད་ཚོགས་བཞི་གི་ཏེ་འདེམས་ངོ་བཞི་གི་ཧོངས་ལས་ཏེ་ང་བཅས་ར་བར་མཚམས་ཤོང་ཕོ་མི་སེར་ཚུ་ལུ་ཕྱག་ཞུ་ནི་གི་དོན་ལས་ཏེ་ལགཔ་གཅིག་ཁར་མཐུན་ཏེ་སྦེ་ག་ཅི་ར་འབད་དགོཔ་འདུག་ག་ང་བཅས་ལུ་བཀའ་སློབ་ཅིག་གསུང་གནང་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་ང་བཅས་ར་སྲིད་ཚོགས་བཞི་གིས་འབད་དགོ་པའི་གི་འདི་ང་གིས་ད་ལྟོ་ཐད་ཀར་དུ་མནོ་བསམ་བཏང་སྦེ་འབད་བ་ཅིན་ད་ང་བཅས་ཀྱི་དམངས་གཙོ་ལམ་ལུགས་འདི་ཨ་ཙི་ཅིག་འགོ་བཙུགསཔ་ད་ལུ་ཏེ་ལམ་ཨ་ཙི་འཛོལ་སོ་ནུག་ཟེར་ཞུ་ནི་ལགས། ད་སྔོན་མ་ང་བཅས་2008ལས་འགོ་བཙུགས་ཏེ་གི་སྦེ་ཁྱོད་དང་ང་ཟེར་ཁོང་དང་རོགས་ཟེར་ཏེ་ཨ་ནེ་སྦེ་ཡར་སོ་ནུག། ཏེ་ནང་དོན་གཉིས་ལས་ལ་ལུ་ནང་ལུ་ཕར་དང་བུ་ཡང་ཁ་མ་སླབ་པའི་གི་ནང་ལུ་ཏེ་ཨ་ནེ་སྦེ་ཡར་སོ་ནུག་ཟེར་ཞུ་ནི་ལགས། ད་ང་བཅས་ག་ར་ཡོན་ཏན་ཡོད་པའི་གི་མི་ཨིན་པས། ཉམས་མྱོང་ཡོད་པའི་གི་མི་ཨིན། ག་ར་གཅིག་ཁར་འོང་སྟེ་གི་སྦེ་ཏེ་ག་ར་འོང་སྟེ་འབད་རུང་མི་སེར་གྱི་མཐའ་དོན་དང་རྩ་བ་གསུམ་ལུ་ཕྱག་ཞུ་ནི་གི་ཨིན་མས་ཟེར་ཞུ་ནི་ལགས་དམིགས་ཡུལ་འདི། ད་ཨ་ནི་འབདཝ་ལུ་བརྟེན་གཅིག་གཅིག་ལུ་ཁ་མ་བཏང་གཅིག་གཅིག་ལུ་ཧེ་ད་མ་འཚལ་གོང་དུ་ཁ་ལས་ཟུར་མ་འཚལ་བར་མཉམ་རུབ་ཀྱི་ཐོག་ལས་སྦེ་བསྟུན་གྲོས་ཀྱི་སྦུག་ལུ་བཙུགས་ཏེ་གི་སྦེ་འབད་བ་ཅིན་ཏེ་ང་བཅས་ལམ་སྟོན་བཟང་པོ་ཅིག་ཏེ་སྔོན་མ་བཟོ་མི་འདི་ད་ལྟོ་བཅོ་ཁ་རྐྱབ་ནི་གི་གོ་སྐབས་འདུག། མ་ཕྱེ་བས་ཏེ་ཨ་ནི་ལེགས་ཤོམ་མི་འབྱུང་ག་ཟེར་ངེའི་ཁ་ཐུག་ལུ་གསོལ་འདེབས་ཅིག་ཞུ་ནི་ཟེར་རུང་ནི་ཨིན་ཟེར་ཞུ་ནི་ཨིན་ལགས། ལགས། ད་མི་སེར་དམངས་གཙོ་ཚོགས་པའི་ངོ་ཚབ་ལུ་དྲི་བ་མཇུག་འདི་འབྲུག་མཉམ་རུབ་ཚོགས་པའི་ངོ་ཚབ་ལུ་བཀོད་ནི་ལགས། ལགས། ད་རེས་ང་བཅས་མཉམ་རུབ་ཚོགས་པ་གི་ཁས་བླངས་ཅིག་འདི་ལགས། ང་བཅས་ར་སྤྱི་འོག་རེ་རེ་ལུ་ཚོགས་པ་གི་ཡིག་ཚང་རེ་རེ་བཙུགས་ནི་ཟེར་ང་བཅས་ཁས་བླངས་དེ་སྦེ་ཨིན་ལགས། ད་དེ་སྦེ་བཙུགས་དགོ་མི་འདི་ཡང་ང་བཅས་ར་མི་སེར་འདི་ཚུ་རྒེད་འོག་ནང་ལུ་འགྱོཝ་ད་ལུ་ལམ་ཐག་རིང་ནི་འདི་གིས་ཏེ་གནམ་མེད་ས་མེད་དཀའ་ངལ་འདུག་ཟེར། ཏེ་ཨ་ནི་འབད་ནི་གིས་ཚོགས་པ་གི་ཡིག་ཚང་ཅིག་བཙུགས། འདི་དང་འཁྲིལ་འཁྲིལ་བའི་གི་ཁོ་ར་གི་དབང་ཚད་ཅིག་ཕུལ་ད་པ་ཅིན་ཏེ་མི་སེར་ལུ་སྟབས་བདེ་ནི་ཨིན་པས་ཟེར་ཁས་བླངས་འདི་བཟུམ་ཅིག་ཡོད་ཟེར་ཞུ་ནི་ལགས། ད་དེ་སྦེ་ལོ་ལྔ་ལུ་དམངས་གཙོ་ཚོགས་པ་གིས་ད་ང་ར་གིས་མཇལ་དོ་བཟུམ་འབད་བ་ཅིན་སྤྱི་འོག་ནང་ལུ་འདི་ཏེ་ང་བཅས་ར་ད་ལྟོ་པ་ཝར་ཊི་ལར་རེ་རེ་ལས་བརྒལ་མ་ལྷོད་པས། ཏེ་གཞན་དབང་ཚད་ཕྱིར་སྤེལ་ང་གིས་མ་མཇལ་ཟེར་ཞུ་ནི་ལགས། ད་ཨིན་རུང་ད་ཚོགས་པ་གི་ཡིག་ཚང་བཙུགས་ནི་དང་ཏེ་པ་ཝར་ཊི་ལར་སྤྲོད་ནི་འདི་ཏེ་དབང་ཚད་ཕྱིར་སྤེལ་འདི་གཉིས་ཀྱི་ནང་ལས་དབང་ཚད་ཕྱིར་སྤེལ་ངོ་མ་འདི་ག་འདི་ཨིན་པས་ཟེར་ང་ར་གི་སེམས་ཀྱི་དོགས་པ་ཅིག་ཡོད་ལགས། ལགས་སོ། བཀའ་དྲིན་ཆེ་ལགས། ད་དབང་ཚད་ཕྱིར་སྤེལ་ཟེརཝ་ད་ལུ་པ་ཝར་ཊི་ལར་སྤྲོད་མི་འདི་དབང་ཚད་ཕྱིར་སྤེལ་གྱི་ལམ་ལུགས་ཨིན་ལགས། འདི་ང་ད་ཅི་ཞུ་དོ་བཟུམ་སྦེ་མཐུན་རྐྱེན་དགོ་པས་པ་ལགས། ཁོང་ལཱ་འབདཝ་ད་ལུ་གཡོག་བཀོལ་ཚུགས་པའི་གི་ཏེ་ཁོང་ལུ་ཅ་ལ་དགོ་པས། ལག་ཆ་དགོ་པས། ཏེ་ཨ་ནི་འབདཝ་ད་ལུ་ང་བཅས་དབང་ཚད་ཕྱིར་སྤེལ་གྱི་རྒྱལ་རབས་བཟུམ་ཅིག་སྦེ་ང་བཅས་མཇལཝ་འདྲ་འབད་བ་ཅིན་ཏེ་ད་ཅི་ང་གོང་ལས་ཞུ་དོ་བཟུམ་ཅིག་ཨིན། ཏེ་དབྱིན་ལོ་1981ལུ་མི་དབང་མངའ་བདག་རིན་པོ་ཆེ་ང་བཅས་དྲིན་ཅན་ཕམ་འབྲུག་རྒྱལ་བཞི་པ་གིས་ཏེ་རྫོང་ཁག་ཡར་རྒྱས་ཚོགས་འདུ་ཟེར་ཏེ་ང་བཅས་ར་དབང་ཚད་འདི་སྤེལ་ཏེ་གི་སྦེ་རྫོང་ཁག་ཚུན་ཚོད་གནང་ནུག་ལགས། ཏེ་ལོ་10གྱི་ཤུལ་མ་ལུ་དབྱིན་ལོ་1991ལུ་དེ་གིས་ཏེ་ད་རུང་ཧེང་སྐལ་དབང་ཚད་འདི་སྤེལ་ཏེ་གི་སྦེ་མར་རྫོང་ཁག་ཡར་རྒྱས་ཚོགས་ཆུང་ཟེར་རྒཔོ་འདི་ཚུ་གིས་ཁྲི་འཛིན་མཛད་དེ་གི་སྦེ་འདི་ནང་ལུ་ལྷོད་ནུག་ཟེར་གནས་སྟངས་ཨ་ནི་ཅིག་གུ་ལུ་ལྷོད་ནུག་ཟེར་ཞུ་ནི་ལགས། ད་ད་རེས་འབདཝ་ད་ལུ་ད་ནཱ་མཉམ་རུབ་ཚོགས་པ་གི་ངེ་གི་མཉམ་རུབ་ཀྱི་གསུམ་ཨིན་མས། ད་ཁོང་གི་ཚོགས་པ་མར་གཡུས་ཚན་ཚུན་ཚོད་ར་སྤྱི་འོག་ཚུན་ཚོད་ར་ཏེ་དབང་ཚད་ཕྱིར་སྤེལ་གནང་ནི་ཨིན་ཟེར་ཨིན་མས། དེ་འདི་ང་བཅས་ཀྱི་གཞི་རྩ་དང་ལྟ་བ་དང་ཏེ་ད་མཐུན་མས། འདི་ལུ་རྒྱབ་སྐྱོར་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། ད་ ད་མི་སེར་དམངས་གཙོ་ཚོགས་པའི་ངོ་ཚབ་ལུ་དྲི་བ་སྲིད་ཚོགས་གསུམ་གྱི་ཁ་ཐུག་ལས་བཀོད་བཅུག་ཞིནམ་ལས་ལན་གསུང་ཚར་ཡི་ལགས། ད་ལན་གསུང་ནིའི་གོ་སྐབས་འདི་འབྲུག་མཉམ་རུབ་ཚོགས་པ་ཨིན། དེ་ལས་དྲི་བ་འདི་གོ་རིམ་བཞིན་དུ་སྦེ་བཀོད་འོང་ལགས། དང་པ་ར་འབྲུག་ཀུན་མཉམ་ཚོགས་པའི་ངོ་ཚབ་ཀྱིས་དྲི་བ་ཅིག་བཀོད་གནང་ཤིག་ལགས། དྲི་བ་ཟེར་རུང་ལོགས་སུ་ག་ནི་ཡང་མེད་ལགས། ངེའི་བསམ་འཆར་ཞུ་ནི་སྦེ་ཨིན་ལགས། ང་བཅས་ན་གཞོན་ཚུ་གིས་འདི་སྲིད་དོན་ཚོགས་པ་སྤྱི་ཚོགས་ནང་བཅའ་མར་གཏོགསཔ་ད་ཁེ་ཕན་ག་དེ་སྦེ་ར་འདུག་ག། ལེགས་ཤོམ་ལེགས་ཤོམ་ཨིན་མས་ག་མེན་མས་ག། དེའི་སྐོར་ལས་ཨ་ཙི་གསུང་གནང་བ་ཅིན་བཀའ་དྲིན་ཆེ་ནི་མས་ལགས། ལགས་སོ་ལགས། བཀའ་དྲིན་ཆེ། ད་ང་བཅས་མཉམ་རུབ་ཚོགས་པ་གིས་ཏེ་ད་ལྟོ་ནཱ་གི་དྲི་བ་གསུང་དོ་བཟུམ་ར་ཨིན་ལགས། ན་གཞོན་ད་སྲིད་ཚོགས་ནང་ལུ་བཅའ་མར་གཏོགསཔ་ད་ལུ་འདེམས་ངོ་47ག་ར་ན་གཞོན་འབདཝ་ད་འདི་ཨ་ཙི་ཅིག་སྟབས་མི་བདེ་འོང་ལགས། ཏེ་ཨ་ནི་འབད་ནི་འདི་ང་བཅས་མཉམ་རུབ་ཚོགས་པ་ནང་ལུ་འདི་ཏེ་རྒས་ཤོས་ཡང་ཡོད། བར་ན་སྐོརམ་ཡང་ཡོད། དེ་ལས་མར་ན་གཞོན་རིག་པ་ཡོད་མི་ན་གཞོན་ལེ་ཤ་འདུག་ལགས། ད་རེས་ནངས་པ་ཏེ་ཨ་ནི་འབད་ནི་འདི་གིས་ཏེ་ན་གཞོན་འདི་བཅའ་མར་གཏོགས་ར་གཏོགས་དགོ་ཟེར་ཁོང་ལུ་རིག་པ་མ་འདྲཝ་ཡོད་ལགས། ཏེ་ད་ཅི་ང་ཞུ་དོ་བཟུམ་སྦེ་ང་བཅས་ཀྱི་ཝི་ཅེཊ་གི་ཚབ་མ་གསུང་བྱོན་ཟེར་ད་རེས་རིན་མེད་སྟོང་པ་སྦེ་བཙུགས་ནི་གི་འདི་ན་གཞོན་ཅིག་གི་རིག་པ་ཨིན་ལགས། ཏེ་ཨ་ནི་འབད་ནི་འདི་ན་གཞོན་འདི་དགོ་ར་དགོ་ཟེར་ཞུ་ནི་ལགས། ལགས། ད་མི་སེར་དམངས་གཙོ་ག་ཅི་ལོ་འབྲུག་ཕུན་སུམ་ཚོགས་པའི་ངོ་ཚབ་ཀྱིས་འབད་ཞིནམ་ལས་འབྲུག་མཉམ་རུབ་ཚོགས་པའི་ངོ་ཚབ་ལུ་དྲི་བ་བཀོད་ནི་ལགས། ལགས་སོ། བཀའ་དྲིན་ཆེ། ཏེ་འབྲུག་མཉམ་རུབ་ཚོགས་པ་གི་ཏེ་ངོ་ཚབ་ལུ་ཏེ་ཞུ་ནི་ཟེར་རུང་ད་དུས་ཅི་འབདཝ་ད་ལུ་བཙག་འཐུ་ཐེངས་གསུམ་པ་འགྱོཝ་མས། ཏེ་ད་བཙག་འཐུ་ཐེངས་དང་པ་ནང་ལུ་ཡང་བཅའ་མར་གཏོགས། གཉིས་པ་ནང་ཡང་བཅའ་མར་གཏོགས། ཏེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། ཏེ་རྒྱལ་ཁབ་དང་མི་སེར་ལུ་ཕྱག་ཞུ་ནི་གི་ཏེ་དང་འདོད་ཡོད་པ་ཏེ་སེམས་ཡོད་པ་ཅིན་དེ་བཟུམ་སྦེ་ར་བཅའ་མར་གཏོགས་དགོ་ཟེར་ཞུ་ནི་ལགས། ཏེ་ང་ར་གི་བསམ་འཆར་ལས་འབད་བ་ཅིན་གནམ་མེད་ས་མེད་ཕོ་རྒྱས་གནམ་མེད་ས་མེད་བློ་ཕོབས་ཅན་གྱི་ཕོ་རྒྱས་ཨིན་མས་ཟེར་ཞུ་ནི་ལགས། ཏེ་ང་ར་ཁ་ཐུག་ལས་བཀའ་དྲིན་དགའ་ཚོར་ཡོད། ཏེ་ང་བཅས་དམངས་གཙོའི་རིང་ལུགས་ནང་ལུ་ཏེ་ང་བཅས་འབྲུག་རྒྱལ་ཁབ་ནང་ཏེ་གདོང་ལེན་ག་དེ་སྦེ་ར་འདུག་ག། ཏེ་ང་བཅས་མི་སེར་གྱི་ཁ་ཐུག་ལས་ཏེ་གདོང་ལེན་འདི་སེལ་ཐབས་ལས་ག་ཅི་ར་འབད་དགོ་པས་ག། ཏེ་ནཱ་གིས་མི་སེར་དམངས་ལུ་གསུང་གནང་ཟེར་ཞུ་ནི་ལགས། ལགས་ལགས། བཀའ་དྲིན་ཆེ་ལགས། ད་ད་རིས་འབདཝ་ད་པ་སངས་དང་ང་སྲིད་ཚོགས་སོ་སོ་ནང་ཨིན་པས་ལགས། མ་པ་ཁོ་དང་ང་ཧེ་མ་ཐིམ་ཕུག་ལཱ་གཡོག་ལྷན་ཁག་ནང་ཡང་གཅིག་ཁར་ཨིན་ལགས། ཏེ་ང་བཅས་ནི་ལཱ་གཅིག་ཁར་འབད་དེ་གནམ་མེད་ས་མེད་འཆམ་ཏོག་ཏོ་སྦེ་ཏེ་ད་རིས་འབདཝ་ད་ལུ་ཏེ་སྲིད་ཚོགས་སོ་སོ་ནང་ཨིན་པས། ཨིན་རུང་ང་བཅས་གཉིས་ཆ་ར་ཏེ་ང་བཅས་ར་འདེམས་ཁོངས་ནང་ཕྱག་ཞུ་ནི་སྦེ་ཏེ་དེ་སྦེ་མནོ་བསམ་བཏང་སྟེ་ར་ཏེ་ཁོ་ཡང་ཏེ་ང་ནི་སྲིད་ཚོགས་ནང་འགོ་དང་པ་ཨིན་མས། བྱོན་པ་ལེགས་སོ་ཟེར་ཞུ་ནི་ལགས། ད་ང་བཅས་སྲིད་ཚོགས་ནང་འདི་ཧེ་མ་2008དང་ཕྱདཔ་ད་འདི་ད་རེས་2018གུ་ལྷོདཔ་ད་འདི་གནམ་མེད་ས་མེད་ཁྱད་པར་ཅན་གྱི་དམངས་གཙོ་གི་རིང་ལུགས་ཅིག་ནང་འགྱོ་དོ་ཟེར་ཞུ་དོ་ལགས། 2008དང་ད་རེས་2018འདི་རྩ་དང་ཕུ་ལས་མི་འདྲ་ཡ་ལགས། ང་བཅས་མི་སེར་ཚུ་གིས་ལེགས་ཤོམ་སྦེ་ར་ཧ་གོཝ་མས་ལགས། ཚོགས་རྒྱན་བཙུགས་ཐངས་ཡང་ག་དེ་སྦེ་བཙུགས་ནི་ཨིན་ན། དེ་ལས་ང་བཅས་འདེམས་ངོ་ཚུ་གིས་ཡང་ཏེ་ཕར་མི་སེར་ཚུ་དང་གཅིག་ཁར་འབྲེལ་བ་འབད་དགོཔ་འདི་ག་དེ་སྦེ་ཨིན་ན། ཏེ་ང་བཅས་ག་ར་ད་དམངས་གཙོ་གི་རིང་ལུགས་འདི་ཏེ་ང་ར་གིས་ད་ལོ་ཐེངས་གསུམ་བཅའ་མར་གཏོགས་འབད་ནི་འདི་གིས་ད་ལོ་གཅིག་བ་ལོ་གཅིག་ཏེ་གནམ་མེད་ས་མེད་ལེགས་ཤོམ་འགྱོ་དོ་ཟེར་ཏེ་ངལ་རངས་མས་ཟེར་ཞུ་ནི་ལགས། བཀའ་དྲིན་ཆེ། ལགས། ད་དྲི་བ་མཇུག་ར་མི་སེར་དམངས་གཙོ་ཚོགས་པའི་ངོ་ཚབ་ཀྱིས་བཀོད་ནི་ལགས། ལགས་བཀའ་དྲིན་ཆེ་ལགས། ད་ང་བཅས་ཀྱི་མཉམ་རུབ་ཚོགས་པ་གི་འབྲུག་མཉམ་རུབ་ཚོགས་པ་གི་སྲིད་བྱུས་དང་ལྟ་བ་གུ་ཉན་ཏེ་ལྟ་བ་འབདཝ་ད་ལུ་ཏེ་ང་བཅས་ར་ཡོདཔ་དང་མེདཔ་གི་ཏེ་ཉུང་སུ་སྦེ་བཟོ་ནི་གི་ཨིན་པས། ཏེ་དེ་ལོ་ལྔ་ཙམ་ཅིག་ལུ་དགོ་པས། ཏེ་ལོ་ལྔ་ལུ་འབད་ཚུགས་ཟེར་མས་ལགས། ད་ང་བཅས་ར་ཏེ་ད་ཅི་གསུངས་དེས་ལགས། ད་ད་ལྟོ་མེདཔ་དང་ཡོད་པའི་གི་ཁྱད་པར་གནམ་མེད་ས་མེད་སྦོམ་སྦེ་ཆགས་ཅི་འདུག་ལོ་ལྔ་གི་ནང་འཁོད་ལུ་ཟེར། ཏེ་ང་ར་གི་གདོང་ཁར་རྩིས་ཆ་ཡོད་མི་ང་བཅས་ར་དཔལ་འབྱོར་གྱི་གནས་སྟངས་བཟུམ་ཅིག་གུ་ཏེ་གཞི་བཞག་པ་ཅིན་ད་ང་བཅས་ར་གི་ནང་འཁོད་ཀྱི་ཡོང་འབབ་ཐོན་ཁུངས་འབད་རུང་ཏེ་སྔོན་མ་2013ལུ་ཚེག་གཉིས་དང་ཚེག་གཅིག་གི་བརྒྱ་ཆ་ཨ་ནེམ་ཅིག་ཡོད་མི་འདི་ད་རེས་འབདཝ་ད་ལུ་བརྒྱ་ཆ་8གུ་ཡར་སེང་བཏང་ཡི་ཟེར་ཞུ་ནི་ལགས། ད་རེས་མི་སེར་དམངས་གཙོ་ཚོགས་པའི་གཞུང་གི་སྐབས་ལུ། ནི་ཅོག་འཐདཔ་སྦེ་ང་བཅས་ར་གི་ཏེ་ཏི་རུ་གི་གསོག་འཇོག་མ་དངུལ་འབད་རུང་ཏེ་ལོག་ལྟབ་གསུམ་ལྟབ་སྦེ་ཏེ་ཡར་སེང་བཏང་ཡི་ཟེར་ཞུ་ནི་ལགས། ཏེ་ཨ་ནེ་སྦེ་འབད་དེ་འབད་རུང་ད་ལྟོ་ང་བཅས་ཀྱི་ཚ་ཁ་མ་ཚུད་པས་ཟེར་མས། ཏེ་ཁོང་འབྲུག་མཉམ་རུབ་ཚོགས་པ་འབད་བ་ཅིན་ཁོང་ལོ་ལྔ་བ་ལས་མི་དགོ་ཟེར་མས། ད་ག་དེ་སྦེ་འབད་ནི་གི་འཆར་གཞི་ཡོདཔ་ཨིན་ན་ཅིག་དེ་ལེགས་ཤོམ་སྦེ་མ་འདྲཝ་སྦེ་འབད་ནི་གི་འཆར་གཞི་ག་དེ་སྦེ་ཨིན་ན་གསུང་གནང་ཟེར་ཞུ་ནི། ལགས། ལགས་ལགས། ཨ་ཙི་ཅིག་མ་འདྲཝ་ཡོད་ལགས། ང་བཅས་མཉམ་རུབ་ཚོགས་པ་གི་ལྟ་བ་དང་དམིགས་ཡུལ་ར་མ་འདྲཝ་ཡོད་ལགས། ད་ག་ཅི་སྨོ་ཟེར་བ་ཅིན་ད་ང་བཅས་ཀྱི་ཡོདཔ་དང་མེདཔ་ཁྱད་པར་འདི་ཆགས་ཅི་ནུག་ཟེར་མི་འདི་པུས་མོ་ནང་ལས་འཐུ་སྟེ་འདི་ཞུ་ཞུཝ་རྩ་ལས་ར་མེན་ཟེར་ལགས། རྒྱལ་ཡོངས་ཀྱི་རྩིས་ཁྲ་ནེ་ཤ་ནཱལ་ཌེ་ཊ་ ཨ་ནཱ་ནང་ལས་བརྟེན་ཏེ་གིས་ཏེ་ཞུ་དོ་ཟེར་ཞུ་ནི་ལགས། ད་རྒྱལ་ཁབ་ཡང་ད་སྔོན་མ་སྡེ་པའི་གཞུང་གཉིས་ཀྱིས་རྒྱལ་ཁབ་ཡར་རྒྱས་མ་འགྱོ་ཟེར་མི་འདི་རྩ་ལས་སྤུ་ལས་ར་ང་ཞུ་མི་ཚུགས་ཟེར་ཞུ་ནི་ལགས། རྒྱལ་ཁབ་ཡར་རྒྱས་ཡར་སོ་ཡི་ལགས། དེ་འབདཝ་ད་རྒྱལ་ཁབ་ཡར་རྒྱས་འགྱོཝ་ད་ལུ་ཡོདཔ་དང་མེད་པའི་གི་ཁྱད་པར་འདི་རྒྱལ་ཡོངས་རྩིས་ཁྲ་དང་ཕྱདཔ་ད་ལུ་ཁྱད་པར་ཆགས་ཆི་ནུག་ཟེར་ལགས། ད་ཨ་ནི་འདི་འབད་ནི་འདི་གིས་ང་བཅས་མཉམ་རུབ་ཚོགས་པ་གི་གཞི་རྩ་དང་ལྟ་བ་འདི་གཞི་ཨ་ནི་གུ་བཞག་སྟེ་ད་རིས་ང་བཅས་ཁས་བླངས་གསལ་བསྒྲགས་ལེ་ཤ་ཡོད་ལགས། ད་ནཱ་བུ་གིས་ལེགས་ཤོམ་སྦེ་གཟིགས་པ་ཅིན་ག་ར་ཁས་བླངས་གསལ་བསྒྲགས་ག་ར་མི་སེར་ཉམ་ཆུང་ཚུ་ཡར་ལྟ་ག་དེ་སྦེ་ཐུབ་ན་ཁྱད་པར་ཉུང་ཀུ་ག་དེ་སྦེ་བཟོ་ན་ཨ་ནི་གི་ཁས་བླངས་གསལ་བསྒྲགས་ཡོད་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ལགས་སོ། ད་ད་ལྟོ་གི་ནང་ལུ་ང་བཅས་ཀྱིས་ངོ་སྤྲོད་ཀྱི་གསལ་བཤད་སྐར་མ་གསུམ་གསུམ་རེ་ཕུལ་བཅུག། དེ་ལས་དེ་གུ་ལུ་ད་རུང་ཁོང་ར་སྲིད་ཚོགས་གཞན་མི་ཚུ་གི་ཁ་ཐུག་ལས་སྦེ་ད་སྲིད་ཚོགས་གཅིག་ལུ་སྲིད་ཚོགས་གསུམ་གྱི་ཁ་ཐུག་ལས་ཏེ་དྲི་བ་བཀོད་བཅུག་ཞིནམ་ལས་ལན་གསུང་ནིའི་གོ་སྐབས་འདི་ཏེ་གོ་རིམ་དང་པ་འདི་ཨ་ནི་འདི་ང་བཅས་ཀྱིས་ལེགས་ཤོམ་ར་མཇུག་བསྡུ་ཡི། སྲིད་ཚོགས་གསུམ་གྱི་ངོ་ཚབ་གསུམ་ཆ་ར་གིས་དུས་ཚོད་ཐུགས་ལུ་བསྣམས་ཏེ་སྦེ་གསུང་གནང་མི་ལུ་གནམ་མེད་ས་མེད་བཀའ་དྲིན་ཆེ་ལགས། ད་ད་ལྟོ་གི་ནང་ལུ་འབད་བ་ཅིན་ང་བཅས་ནཱ་མར་ལུ་ལས་རིམ་ཁག་གཉིས་པ་འདི་ཏེ་ད་ཅི་ང་བཅས་གོང་ལས་ཞུ་དོ་བཟུམ་སྦེ་ཞིནམ་ལས་ཨ་ནཱ་ཡོད་མི་འདི་ཨིན་ལགས། ད་ཨ་ནཱ་ཡོད་མི་འདི་རྩ་ཚན་གཅིག་གུ་ལུ་རྩ་དོན་བཞི་བཟོ་ཞིནམ་ལས་ཏེ་ཨ་ནི་རྩ་དོན་རེ་རེ་གི་ཏེ་ད་གདམ་ཁ་འདི་ཁོང་ར་ངོ་ཚབ་ཚུ་ལུ་ཕུལ་འོང་། ཏེ་ངོ་ཚབ་ཚུ་གིས་ཨ་ནཱ་ལས་འཐུ་ཞིནམ་ལས་ཁོང་ར་ཁ་རྗེ་བཏོན་འཐུ་ཞིནམ་ལས་ཨ་ནི་གུ་ལུ་ཏེ་སྐར་མ་གསུམ་གྱི་གསལ་བཤད་གནང་ནི་ལགས། ཏེ་སྐར་མ་གསུམ་གྱི་གསལ་བཤད་གནང་ཚརཝ་ཅིག་དེ་ལས་གཞན་མི་སྲིད་ཚོགས་གསུམ་གྱི་ཁ་ཐུག་ལས་ཏེ་དྲི་བ་རེ་རེ་བཀོད་འོང་ལགས། དྲི་བ་སྐར་མ་གཅིག་ལན་སྐར་མ་གཉིས་སྦེ་ཏེ་ཅོག་ར་འཐདཔ་ར་འགོ་འདྲེན་འཐབ་སྟེ་སྦེ་ཕུལ་གེ། དང་པ་ར་ང་ནཱ་གོ་རིམ་དང་འཁྲིལཝ་ད་ལུ་འབྲུག་ཀུན་མཉམ་ཚོགས་པའི་ངོ་ཚབ་ལུ་ཕུལ་གེ་ལགས། ཨང་གྲངས་གསུང་གནང་ཤིག་ལགས། གསུམ་པ། ལགས། ད་རྩ་ཚན་འདི་ག་བཞག་ནུག་གོ་ཞུ་དོ་བ་ཅིན་སྨྱོ་རྫས་ལག་ལེན་ཟེར་བཞག་ནུག་ལགས། ད་དེ་ནང་ལས་འབྲུག་ཀུན་མཉམ་ཚོགས་པ་གིས་རྩ་དོན་གདམ་ཁ་རྐྱབ་པའི་སྐབས་སུ་ལུ་ག་ཅི་ཐོབ་ཅི་གོ་ཞུ་དོ་བ་ཅིན་རྩ་དོན་གསུམ་པ་འདི་མས། གསུམ་པ་འདི་ནང་ལུ་སྨྱོ་རྫས་ལོག་སྤྱོད་འབད་དེ་ལོག་ལེགས་ཤོམ་སྦེ་འགྱོ་བའི་ཤུལ་མི་སྡེ་ནང་ལུ་ཨ་རྟག་ག་ཨིནམ་སྦེ་མི་སེར་སྐྱོང་ཚུགསཔ་བཟོ་ནི་གོ། ལོག་ཚར་ཞུ་གེ་ལགས། སྨྱོ་རྫས་ལོག་སྤྱོད་འབད་དེ་ལོག་ལེགས་ཤོམ་སྦེ་འགྱོ་བའི་ཤུལ་མི་སྡེ་ནང་ལུ་ཨ་རྟག་ག་ཨིནམ་སྦེ་མི་སེར་སྐྱོང་ཚུགསཔ་བཟོ་ནི་གོ་ཟེར། ཨ་ནི་གི་རྩ་དོན་འདི་གུ་ར་ཏེ་ད་གསལ་བཤད་གནང་བཀའ་དྲིན་བསྐྱང་གནང་ལགས། ལགས་སོ། བཀའ་དྲིན་ཆེ། སྨྱོ་རྫས་དུས་རབས་ད་རེས་ཀྱི་དུས་རབས་ནང་སྨྱོ་རྫས་འདི་ལག་ལེན་འཐབ་སྟེ་ཤུགས་ཐལ་ར་ཐལ་སོ་ནུག་ཟེར་ཞུ་ནི་ཨིན། ནང་བཞིན་མང་ཤོས་ཅིག་ར་སྨྱོ་རྫས་གུ་ཤུགས་ཐལཝ་མས། ཤུགས་ཐལ་ཏེ་གིས་སྦེ་ང་བཅས་གཞུང་གི་ཁ་ཐུག་ལས་ཁྲིམས་ལུགས་འདི་ག་དེ་སྦེ་དམ་དྲག་དམ་དྲག་བཟོ་སྟེ་གིས་འབད་ས་ཅིག་རུང་སྨྱོ་རྫས་ལོངས་སྤྱོད་མི་འདི་ལེ་ཤ་ར་ག་དེ་དྲག་དྲག་མང་སུ་མང་སུ་ར་ཐོན་ཐོནམ་མས་ཟེར་ཞུ་ནི་ཨིན། དེ་ཐོན་སྦེ་ང་བཅས་ན་གཞོན་ཚུ་མེདཔ་འདི་མེདཔ་ཐལཝ་མ་ཚད་མེདཔ་ཐལཝ་མ་ཚད་གཞུང་ལུ་ཡང་གྱི་ཕོག་དོ་བཟུམ་ཅིག་སྦེ་ཨིན་མས་ཟེར་ཞུ་ནི་ཨིན། ག་དེ་སྦེ་ཟེར་བ་ཅིན་གཞུང་གི་གནས་ཚད་ཟེར་ཤེས་རིག་འདི་ཚུ་སྟོང་པ་སྦེ་རིན་མེད་སྟོང་པ་སྦེ་ནང་ལྷག་ཤེས་རིག་སྦྱང་བཅུག་སྦེ་དེ་སྨྱོ་རྫས་ལག་ལེན་འཐབ་སྦེ་དེ་སྦེ་བཞུགས་ད་པ་ཅིན་འདི་ཨ་ཙི་འཕྲོ་བརླག་འགྱོཝ་མས་ཟེར་ཞུ་ནི་ཨིན། དེ་འཕྲོ་བརླག་འགྱོཝ་ད་ང་བཅས་ད་རེས་ནངས་པ་རི་ཧེབ་སེན་ཊར་ཟེར་ཨ་ནི་བཟུམ་ནང་བཏང་སྦེ་ལོག་སྟེ་འོང་བའི་ཤུལ་ལས་ལོག་འོང་བའི་ཤུལ་མ་འདི་ཨ་ལུ་ཚུ་ལུ་མ་ཕམ་འདི་ཚུ་ལུ་ཡང་ལྟོ་ཨ་ནི་ཕམ་འདི་ཚུ་ལུ་ཡང་རྒྱབ་སྐྱོར་བྱིན། ཨ་ལུ་ལུ་ཡང་རྒྱབ་སྐྱོར་འབད་སྦེ་འདི་ཚུ་ལུ་ལེགས་ཤོམ་སྦེ་གོ་བ་བརྡ་དེ་སྤྲོད་པ་ཅིན་འདི་ཨ་ལུ་ཡང་ཨ་ཙི་ཅིག་ད་ཧེ་མ་མེདཔ་ཐལ་ཏེ་གིས་འབད་རུང་ཁོང་ལུ་རྒྱབ་སྐྱོར་ཅིག་འདུག་མནོ་སྟེ་གིས་སྦེ་ཨ་ཙི་ཅིག་རིགཔ་སྒྲིམ་སྦེ་ལེགས་ཤོམ་འགྱོ་འོང་ཟེར་མནོཝ་མས་ལགས། འདི་ལུ་རྒྱབ་སྐྱོར་འབད་དེ་ད་གཞུང་གི་ཁ་ཐུག་ལས་འབད་རུང་ད་དཔེར་ན་ཧེ་མ་ད་ཧེ་མ་གི་གཞུང་གིས་ཡང་རྒྱབ་སྐྱོར་འདི་མ་བཏུབ་བཏུབ་སྦེ་མཛད་ནུག་ཟེར་ཞུ་ནི་ཨིན། མེདཔ་ཐལ་སྦེ་ལོག་འོང་མི་ཚུ་ལུ་ཚོང་གི་ཚོང་ལཱ་རེ་གནས་སྐབས་འདི་ཚུ་རེ་བྱིན་འདི་ལུ་ཕན་ཐོགས་ནུག་ཟེར་ཞུ་ནི་ཨིན། དེ་བཟུམ་སྦེ་ང་བཅས་འབྲུག་ཀུན་མཉམ་ཚོགས་པ་གི་རྩ་དོན་གསུམ་གཞུང་སྐྱོང་ནི་གི་གོ་སྐབས་ཐོབ་སོང་པ་ཅིན་ང་བཅས་ཀྱིས་ཡང་འདི་ཁོང་ཚུ་ལུ་མར་བཞག་ནི་མེན་པར་ག་དེ་དྲག་དྲག་ཡར་ཐབས་དང་གནས་སྐབས་མ་འདྲཝ་ར་བསྟན་ཏེ་སྦེ་ཁོང་ལུ་ག་དེ་དྲག་དྲག་གྲོགས་རམ་འབད་འོང་ཟེར་ཞུ་ནི་ཨིན། བཀའ་དྲིན་ཆེ། ལགས། ད་ད་ལྟོ་འབྲུག་ཀུན་མཉམ་ཚོགས་པའི་གི་ངོ་ཚབ་ཀྱི་ཁ་ཐུག་ལས་ རྩ་ཚན་སྨྱོ་རྫས་ལག་ལེན་ཟེར་བའི་གི་རྩ་ཚན་གྱི་འོག་ལུ་རྩ་དོན་འདི་སྨྱོ་རྫས་ལོག་སྤྱོད་འབད་དེ་ལོ་ལེགས་ཤོམ་སྦེ་འགྱོ་བའི་ཤུལ་ལུ་མི་སྡེ་ནང་ལུ་ཨ་རྟག་ག་ཨིནམ་སྦེ་མི་སེར་སྐྱོང་ཚུགསཔ་བཟོ་དགོ་ཟེར་བའི་སྐོར་ལས་སྐར་མ་3་གྱི་ནང་འཁོད་ལུ་གསལ་བཤད་གནང་ཡི་ལགས། ད་དེ་ལུ་ད་དྲི་བ་རེ་རེ་ཏེ་སྲིད་ཚོགས་གཞན་མི་ཁ་ཐུག་ལས་བཀོད་ནི་གི་གོ་སྐབས་ཡོད། ད་དྲི་བ་དེ་ད་ཅི་གོང་ལས་ཁོ་ར་གིས་གསལ་བཤད་གནང་མི་གི་ཏེ་ད་རྩ་དོན་འདི་གུ་ལུ་གཞི་བཞག་སྟེ་སྦེ་གསུང་གནང་ཟེར་ཞུ་ནི་ལགས། དང་པ་ར་འབྲུག་ཕུན་སུམ་ཚོགས་པའི་ངོ་ཚབ་ཁ་ཐུག་ལས། ལགས་སོ་བཀའ་དྲིན་ཆེ། ཏེ་ནི་སེམས་ཁར་དོགས་པ་ཡོད་མི་ཚུ་ཏེ་མཉམ་རོགས་ཀྱིས་མ་བཏུབ་བཏུབ་སྦེ་ནཱ་ལུ་ཞུ་ད་ཡི། ད་ང་ར་ཧོང་ཏོ་ལས་ཁ་སྐོང་སྦེ་ལོགས་སུ་སྦེ་ག་ནི་ཞུ་ནི་མེད་ཟེར་ཞུ་ནི་ལགས། བཀའ་དྲིན་ཆེ། ལགས། ད་དེ་ལུ་རུང་དྲི་བ་མེདཔ་འདྲཝ་ཅིག་འབད་བ་ཅིན་ད་ཐུགས་རྗེ་བཀོད་ནི་གོ་སྐབས་ཡོད་པ་ཅིན་ཕུལ་གེ། ཏེ་མེད་པ་ཅིན་ང་གིས་སོ་སོ་ལུ་དྲི་བ་བཀོད་ནི་གོ་སྐབས་ཕུལ་ནི་ལགས། ལགས། ད་དེ་ང་ར་གིས་ཕུལ་དགོ་མི་འདི་ག་ཅི་ཤར་ཟེར་བ་ཅིན་ང་བཅས་ར་གི་བཙག་འཐུ་གི་ལམ་ལུགས་ནང་ལུ་རུང་གོ་སྐབས་འདྲ་མཉམ་སྦེ་ཐོབ་དགོཔ་ཡོད་ལགས། དེ་རུང་དྲི་བ་མེད་ཟེར་བ་ཅིན་ལན་གསུང་ནི་སྐར་མ་2་དེ་མེདཔ་སྦེ་བཞགཔ་འདྲཝ་ཅིག་འབད་བ་ཅིན་ཁོ་རའི་ཁ་ཐུག་ལས་གསུང་དགོཔ་བཅར་དགོཔ་རེ་ཡོད་པ་ཅིན་ཁོ་ལུ་གོ་སྐབས་མི་ཐོབ་པས་ལགས། དེ་འབདཝ་ལས་བརྟེན་ཏེ་ང་གིས་རུང་ཁོ་རའི་གོ་སྐབས་འདི་ཁོ་ར་གིས་བཞེས་ན་མ་བཞེས་ན་གདམ་ཁ་ཁོ་ར་ལུ་ང་ཕུལ་དོ་ཞུ་ནི་ལགས། ད་མི་སེར་དམངས་ཚོགས་པའི་ངོ་ཚབ་ཁ་ཐུག་ལས་དྲི་བ་འབད་རུང་དགག་པ་འབད་རུང་བསམ་འཆར་འབད་རུང་ཏེ་ད་ཅི་ནཱ་འབྲུག་ཀུན་མཉམ་ཚོགས་པའི་ངོ་ཚབ་ཀྱིས་གསུང་མི་འདི་གུ་ལགས། ངེའི་ཁ་ཐུག་ལས་དྲི་བ་ག་ནི་ཡང་མེད། ལགས། ད་དྲི་བ་མེདཔ་འདྲཝ་ཅིག་འབད་བ་ཅིན་དེ་ལུ་ཡང་ནཱ་གིས་གོ་སྐབས་བཞེས་གནང་ལགས། ལགས། གོ་སྐབས་མེདཔ་འདྲཝ་ཅིག་འབད་བ་ཅིན་ད་འབྲུག་མཉམ་རུབ་ཚོགས་པའི་གི་ངོ་ཚབ་ཁ་ཐུག་ལས་དོ་རུང་དྲི་བ་ཡོདཔ་འདྲཝ་ཅིག་འབད་བ་ཅིན་གསུང་བཀའ་བསྐྱང་གནང་ལགས། ད་དྲི་བ་ཟེར་རུང་ད་ང་བཅས་ར་ད་རིས་ནངས་པ་ན་གཞོན་གྱི་ཏེ་སྨྱོ་རྫས་ལག་ལེན་འཐབ་ཐབས་ཀྱི་སྐོར་ལས་ཨིན་མས། ཏེ་འདི་ད་རོགས་བྷུ་ཊཱན་འབྲུག་ཀུན་མཉམ་ཚོགས་པ་ཁོ་ར་གིས་ཁས་བླངས་གསལ་བསྒྲགས་དང་ཕྱདཔ་ད་ལུ་ཏེ་ང་གིས་བཞེས་བལྟཝ་ད་ལུ་འདི་ནང་ཚུད་ཚུགས་ནུག་ཟེར་ཞུ་ནི་ལགས། ཏེ་ཨ་ནི་འབད་ནི་འདི་གིས་ངེ་གི་ཁ་ཐུག་ལས་ཡང་ཏེ་དྲི་བ་མེད་ཟེར་ཞུ་ནི་ལགས། ལགས། ད་ད་ལྟོ་འབྲུག་ཀུན་མཉམ་ཚོགས་པའི་གི་ངོ་ཚབ་ཀྱིས་རུང་གསལ་བཤད་སྐར་མ་3་གྱི་རིང་ལུ་གནང་མི་འདི་ལུ་ཏེ་ད་སྲིད་ཚོགས་གཞན་མི་གསུམ་གྱི་ཁ་ཐུག་ལས་དྲི་བ་ག་གི་ཁ་ཐུག་ལས་མིན་འདུག། ཏེ་གོ་སྐབས་དྲི་བ་མེད་དེ་འབད་ཞུ་རུང་གཞན་རུང་ཁོ་ར་ལུ་སྐར་མ་2་2་ཀྱི་གོ་སྐབས་ལན་གསུང་ནི་གོ་སྐབས་ཡོད། མ་གཞི་དྲི་བ་མེད་པ་ཅིན་ལན་མི་འོང་། ཨིན་ཏེ་ར་འབད་ཞུ་རུང་གོ་སྐབས་འདི་རུང་སྐར་མ་2་ཡོདཔ་ལས་བརྟེན་ཏེ་གཉིསཔོ་འདི་ཕུལ་དགོཔ་ཁག་ཆེ། ཏེ་ཕུལ་བའི་སྐབས་སུ་ལུ་ཁོ་ར་ངོ་ཚབ་ཀྱི་ཁ་ཐུག་ལས་ཏེ་གོ་སྐབས་འདི་མི་བཞེས་ཟེར་ག་ར་ལུ་ཞུ་ས་ག་ར་གིས་གཟིགས་གཟིགསཔ་འོང་མཇལ་མཇལཝ་འོང་མནོ་བའི་རེ་བ་ཡོད། ད་དེ་འབདཝ་འདྲཝ་ཅིག་འབད་བ་ཅིན་ང་གིས་ད་གོ་སྐབས་གཉིས་པ་འདི་ང་བཅས་འབྲུག་ཕུན་སུམ་ཚོགས་པའི་ངོ་ཚབ་ལུ་ཨིན་ལགས། ཁོ་ར་ལུ་ཡང་ཨ་ནཱ་ལུ་རྩ་དོན་ཅིག་ཡོད་མི་འདི་གདམ་ཁ་རྐྱབ་ཞིནམ་ལས་ཏེ་དེ་གི་གསལ་བཤད་གནང་ནི་གོ་སྐབས་ཕུལ་ནི་ལགས། ནམ་བར་ཨང་གྲངས་འདི་གསུང་བཀའ་བསྐྱང་གནང་། བཞི། དོན་ཚན་བཞི་པ་འདི་མས་ལགས། དོན་ཚན་བཞི་པ་འདི་ནང་ལུ་སྨྱོ་རྫས་སྤང་མི་ཚུ་གི་དོན་ལུ་ལཱ་གཡོག་གི་གོ་སྐབས་ཟེར་ཚུད་དེ་འདུག་ལགས། སྨྱོ་རྫས་སྤང་མི་ཚུ་གི་དོན་ལུ་ལཱ་གཡོག་གི་གོ་སྐབས་ཨ་ནི་གུ་ལུ་གསལ་བཤད་གནང་ནི་ལགས། ལགས་སོ་བཀའ་དྲིན་ཆེ། ཏེ་ང་བཅས་ར་རྒྱལ་ཡོངས་ཀྱི་དམིགས་ཡུལ་འདི་དམིགས་གཏད་འདི་ཏེ་ང་བཅས་རྒྱལ་ཡོངས་དགའ་སྐྱིད་དཔལ་འཛོམས་སྒྲུབ་ནི་གི་ཨིན་མས། ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་སྒྲུབ་ནི་གི་དོན་ལས་ཏེ་ང་བཅས་ཀྱི་ཀ་ཆེན་བཞི་ཡོད་ཟེར་ཞུ་ནི་ཨིན་ལགས། དང་པ་འབདཝ་ད་ལུ་ཏེ་ང་བཅས་ཀྱིས་འདྲ་མཉམ་དང་དྲང་བདེན་གྱི་ཐོག་ལས་མི་སྡེ་དང་ཏེ་དཔལ་འབྱོར་ཡར་རྒྱས་གཏང་ནི་གི་ཨིན་མས། ཏེ་གཉིས་པ་འབདཝ་ད་ལུ་ང་བཅས་ལམ་ལུགས་སྲོལ་བདག་འཛིན་འཐབ་ནི་ཨིན་མས། གསུམ་པ་འབདཝ་ད་ལུ་ང་བཅས་ཀྱིས་རང་བཞིན་གནས་སྟངས་བདག་འཛིན་འཐབ་ནི་གི་ཨིན་མས། བཞི་པ་འབདཝ་ད་ལུ་གཞུང་སྐྱོང་ལེགས་ལྡན་ལུ་བརྩོན་ཤུགས་བསྐྱེད་ནི་གི་ཨིན་མས་ཟེར་ཞུ་ནི། ཏེ་ང་བཅས་ར་ཏེ་ན་གཞོན་ཚུ་ཏེ་སྨྱོ་རྫས་ལག་ལེན་འཐབ་མི་ཚུ་ག་ཏེ་ལུ་ག་ཅི་སྦེ་འབདཝ་སྨོ་ཟེར་བ་ཅིན་ང་བཅས་ར་ལམ་ལུགས་སྲོལ་ལུ་ཏེ་ཨ་ཙི་ཙི་ཐོ་ཕོག་ནི་འདི་གིས་མེན་ན་ཟེར་ང་ར་མནོ་བཏངམ་མས་ཟེར་ཞུ་ནི། ག་ཅི་སྨོ་ཟེར་བ་ཅིན་ང་བཅས་ཁྲོམ་ཁ་ལས་ཕར་ཏེ་ད་ལྟོ་ང་བཅས་ཀྱིས་མཐོང་ས་ཨིན། ཏེ་མང་ཤོས་ར་སྨྱོ་རྫས་ལག་ལེན་འཐབ་མི་ཨ་ལུ་ཚུ་ག་སྨོ་ཟེར་བ་ཅིན་ཕམ་དང་གཅིག་ཁར་མེད་མི་ཨ་ལུ་ཚུ། ཕམ་དང་ཏེ་ཕམ་ཚུ་ཁ་འབྱལ་མི་ཨ་ལུ་ཚུ། དེ་ལས་ཕམ་གྱིས་གཅེས་སྐྱོང་ལེགས་ཤོམ་སྦེ་འབད་མ་ཚུགས་མི་ཚུ་ཨ་ལུ་ཨིན་མས་ཟེར་ཞུ་ནི་ལགས། ཏེ་ང་བཅས་ར་ཏེ་འབྲུག་རྒྱལ་ཁབ་ཀྱི་དམིགས་ཡུལ་འདི་ཏེ་དམིགས་གཏད་འདི་རྒྱལ་ཡོངས་དགའ་སྐྱིད་དཔལ་འཛོམས་སྒྲུབ་དགོ་པ་ཅིན་ཏེ་ང་བཅས་ག་ར་མི་སེར་ག་ར་གིས་ཏེ་ང་བཅས་ཀྱི་ཏེ་ལམ་ལུགས་སྲོལ་ལུ་བརྩོན་ཤུགས་བསྐྱེད་དགོ་པས་ཟེར་ཞུ་ནི་ལགས། ཏེ་ད་ལྟོ་ཁ་ཙ་ཁ་ཉིནམ་ང་ཏེ་སྒོམ་སྡེ་ལྟ་སྐོར་ནང་འོངམ་ད་ལུ་ཡང་ཏེ་མི་སེར་ལ་ལུ་ལུ་ཞུ་ཡི་ང་གིས། ཏེ་ནམ་ཅིག་ཚེ་ང་བཅས་ཀྱི་ལམ་ལུགས་སྲོལ་མེདཔ་འགྱོཝ་འདྲཝ་ཅིག་འབད་བ་ཅིན་ང་བཅས་ཀྱི་རྒྱལ་ཁབ་ཀྱི་སྲུང་སྐྱོབ་དང་རང་དབང་ལུ་ཡང་ཐོ་ཕོག་ནི་གི་ཉེན་ཁ་གནམ་མེད་ས་མེད་ཡོད་ཟེར། ཏེ་ད་ལྟོ་ལས་ར་ང་བཅས་ཕམ་ཚུ་གིས་ཏེ་ང་ར་ཏེ་ཨ་ལུ་གསུམ་གྱི་ཕམ་ཨིན་ཟེར་ཞུ་ནི་ལགས། ཚ་གྱང་ཡོད་ལགས། ཏེ་ང་བཅས་ག་ར་གིས་ཏེ་ཚ་གྱང་འབག་པ་ཅིན་ཏེ་ང་བཅས་ཀྱི་ཨ་ལུ་ཚུ་ལུ་སྨྱོ་རྫས་ལག་ལེན་ཏེ་འཐབ་ནི་གི་ཏེ་གདོང་ཁ་ལུ་མི་འོང་མི་ལྷོད་ཟེར་མནོཝ་མས་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་འདི་དཀའ་ངལ་གདོང་ལེན་ཨིན་མས་ཟེར་ང་བཅས་ཀྱིས་ཤེས་ལགས། ཏེ་ང་བཅས་གཞུང་གིས་ཡང་མཁྱེན་མས་ཟེར་ཞུ་ནི། ང་བཅས་ཀྱི་ཏེ་ལས་འཛིན་ཚུ་གིས་ཡང་ལས་ཁུངས་ཚུ་གིས་ཡང་ཏེ་ལྷན་ཁག་ཚུ་གིས་ཡང་མཁྱེན་མས་ཟེར་ཞུ་ནི། ཏེ་ད་རིས་ནངས་པ་ཏེ་ང་བཅས་ཀྱི་ལས་ཚོགས་ཨོར་ག་ནའི་ཟེ་ཤཱན་ཟེར་སླབ་མི་ལེ་ཤ་ཅིག་ར་ཡོད་ལགས། ཏེ་ང་བཅས་ཀྱིས་ སྨྱོ་རྫས་ལག་ལེན་འཐབ་མི་ཨ་ལུ་ཚུ་ལུ་གོ་སྐབས་ཏེ་ལཱ་གཡོག་གི་གོ་སྐབས་འདི་ད་ལྟོ་འདུག་ཟེར་ཞུ་ནི། ཏེ་ད་རེས་ནངས་པ་འབད་བ་ཅིན་ཏེ་ང་བཅས་ཏེ་ལས་ཚོགས་ལེ་ཤ་ཅིག་ར་འདུག། ཏེ་སྨྱོ་རྫས་ལག་ལེན་འཐབ་ནི་གི་བཀོ་བཞག་ཞིནམ་ལས་ཏེ་ང་བཅས་ཀྱི་ལཱ་གཡོག་གོ་སྐབས་ཏེ་མ་བཏུབ་བཏུབ་སྦེ་ར་འདུག་ཟེར་ཞུ་ནི། དེ་འབདཝ་ད་ལུ་དཀའ་ངལ་ཅིག་ག་ཅི་འདུག་སྨོ་ཟེར་བ་ཅིན་སྨྱོ་རྫས་ལག་ལེན་འཐབ་མི་ཨ་ལུ་ཚུ་བཀོ་བཞག་སྨྱོ་རྫས་བཀོ་བཞག་སྟེ་འབད་རུང་ཏེ་ང་བཅས་ལ་ལུ་ཕམ་ལས་འགོ་བཟུང་སྟེ་ཕམ་སྤུན་ཆ་ལས་འགོ་བཟུང་སྟེ་ཏེ་ཁོང་ལེགས་ཤོམ་སྦེ་སྔོན་མ་བཟུམ་སྦེ་རྩིས་སྐོར་མི་བཀལ་ཟེར་ཞུ་ནི། ཏེ་ང་བཅས་ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་དམིགས་གཏད་འདི་སྒྲུབ་དགོ་པ་ཅིན་ཏེ་ང་བཅས་ར་ཨ་ལུ་ཚུ་སྨྱོ་རྫས་ལག་ལེན་ཚར་གཅིག་འཐབ་སྟེ་འབད་རུང་ཤུལ་ལས་བཀོ་བཞག་ཞིནམ་ལས་ཏེ་ང་བཅས་ཀྱིས་བདག་འཛིན་འབད་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། འདི་བདག་འཛིན་འབད་ཚུགསཔ་འདྲ་ཅིག་འབད་བ་ཅིན་ཏེ་ང་བཅས་ར་ཨ་ལུ་ཚུ་གིས་ཏེ་ཁོང་སྔོན་མ་སྨྱོ་རྫས་ལག་ལེན་འཐབ་སྟེ་བཞུགས་ཏེ་འབད་རུང་ཏེ་ཤུལ་ལས་ལཱ་གཡོག་གི་གོ་སྐབས་མ་བཏུབ་བཏུབ་སྦེ་ང་གིས་མཇལ་ཡི་ཟེར་ཞུ་ནི། ལགས་སོ་ལགས་སོ། ད་ད་ལྟོ་འབྲུག་ཕུན་ཚོགས་པའི་ངོ་ཚབ་ཀྱི་ཁ་ཐུག་ལས་སྨྱོ་རྫས་སྤང་མི་ཚུ་གི་དོན་ལུ་ལཱ་གཡོག་གི་གོ་སྐབས་ཟེར་རྩ་དོན་གདམ་ཁ་གནང་སྟེ་ཡོད་མི་འདི་གུ་གསལ་བཤད་གནང་ཡི། ད་དེ་གུ་ལུ་དྲི་བ་སྲིད་ཚོགས་གསུམ་གྱི་ཁ་ཐུག་ལས་བཀོད་ནིའི་གོ་སྐབས་ཡོད། ད་མར་འབྲུག་ཀུན་མཉམ་ཚོགས་པའི་ཁ་ཐུག་ལས་ད་དྲི་བ་ཟེརཝ་ད་ལུ་དྲི་བ་འབད་རུང་བསམ་འཆར་འབད་རུང་ཁོ་གིས་གསུང་མི་འདི་ལུ་བདེནམ་དང་མ་བདེནམ་གྱི་དགག་པ་འབད་རུང་ག་ཅི་ར་འབད་རུང་གསུང་ད་ཅི་ཡོད་ལགས། ད་གོ་སྐབས་བཞེས་གནང་། དང་པ་ར་ངེའི་ཐད་ཁར་ལྷོདཔ་ད་ལུ་དྲི་བ་བཀོད་མ་གནང་མི་འདི་ལུ་ང་ལུ་ཡང་ག་དེ་རྒྱབ་སྐྱོར་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན། དང་པ་ར་ད་སྲིད་དོན་གཞན་མི་གསུམ་གྱི་ངོ་ཚབ་འདི་ལོ་ན་འབད་རུང་ང་ལས་རྒན་ཤོས་ལགས་ཉམས་མྱོང་ལས་འབད་རུང་རོགས་མཁས་མཆོག་འབད་ནི་འདི་གིས་ང་ལུ་རྒྱབ་སྐྱོར་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ། ད་ངེའི་དོགས་པ་ཟེར་དྲི་བ་ཟེར་ལོགས་སུ་ག་ནི་ཡང་མེད་ལགས། ད་ནཱ་འབྲུག་ཕུན་སུམ་ཚོགས་པ་གི་ངོ་ཚབ་ཀྱིས་གསུངས་མི་ད་གོ་སྐབས་འདི་སྨྱོ་རྫས་ལག་ལེན་འཐབ་མི་འདི་ཚུ་ལོག་སྟེ་མ་འཐབ་པར་སྡོད་པའི་སྐབས་སུ་ལུ་གོ་སྐབས་གནང་ནི་ཟེར་ལཱ་གཡོག་གི་གོ་སྐབས་གནང་ནི་ཟེར་ལཱ་གཡོག་གི་གོ་སྐབས་ག་བཟུམ་ར་ཡོད་འཆར་གཞི་ནང་ཚུད་དེ་ཡོདཔ་ཨིན་ན་ནཱ་བུ་གིས་དེ་ཨ་ཙི་གསུང་གནང་བ་ཅིན་བཀའ་དྲིན་ཆེ་ནི་བཀའ་དྲིན་ཆེ་ནི་མས་ལགས། ལགས་སོ་བཀའ་དྲིན་ཆེ། ཏེ་ང་བཅས་ར་སྨྱོ་རྫས་ལག་ལེན་འཐབ་སྟེ་ལེགས་ཤོམ་འགྱོ་མི་ཨ་ལུ་ཚུ་ལུ་ཏེ་གོ་སྐབས་འདུག་ཟེར་ཞུ་ནི། གོ་སྐབས་ག་བཟུམ་འདུག་ཟེར་བ་ཅིན་ཏེ་ད་ལྟོ་སྤྱི་དོན་ཕན་བདེ་ཚོགས་པ་ཟེར་སྔོན་མ་ཏེ་སྨྱོ་རྫས་ལག་ལེན་འཐབ་སྟེ་ཏེ་ང་བཅས་ཀྱི་ན་གཞོན་ཚུ་ལུ་ཏེ་རྒྱབ་སྐྱོར་མ་བཏུབ་བཏུབ་སྦེ་འདུག་ཟེར་ཞུ་ནི། ཏེ་སྨྱོ་རྫས་ལག་ལེན་ཚར་གཅིག་སྨྱོ་རྫས་ལག་ལེན་འཐབ་སྟེ་གིས་སྦེ་ཏེ་ལེགས་ཤོམ་འགྱོ་ཞིནམ་ལས་ཏེ་ང་བཅས་སྨྱོ་རྫས་ལག་ལེན་མ་འཐབ་མི་མི་ཚུ་ཏེ་གོ་སྐབས་འདྲན་འདྲ་སྦེ་ར་འདུག་ཟེར་ཞུ་ནི། ཏེ་ང་བཅས་ཀྱི་རྒྱལ་ཡོངས་ཀྱི་སྲིད་བྱུས་ནང་ཡང་ཏེ་རྒྱལ་ཡོངས་ཀྱི་འཆར་གཞི་ནང་ཡང་ཏེ་སྨྱོ་རྫས་ལག་ལེན་འཐབ་མི་ཨ་ལུ་ཚུ་ལུ་གོ་སྐབས་མི་ཐོབ་ཟེར། ཏེ་ཁོང་བཀོ་བཞག་སྟེ་འབད་རུང་གོ་སྐབས་མི་ཐོབ་ཟེར་ག་ཏེ་མིན་འདུག་ཟེར་ཞུ་ནི། ཏེ་ང་གིས་འབད་བ་ཅིན་ཏེ་ང་བཅས་ར་དབྱེ་བ་མ་ཕྱེ་བར་སྦེ་ཏེ་སྨྱོ་རྫས་ལག་ལེན་ཚར་གཅིག་འཐབ་སྟེ་འབད་རུང་ཏེ་ལེགས་ཤོམ་འགྱོ་ཞིནམ་ལས་ཏེ་གཞན་མི་དང་འདྲན་འདྲ་ར་གོ་སྐབས་འདུག་ཟེར་ཞུ་ནི། སྲིད་བྱུས་ནང་ཡང་ཨ་ནེ་སྦེ་འདུག། ཏེ་ཨིང་ལིཤ་ཁ་ལས་ཨིང་སྐད་ནང་ལས་འབད་བ་ཅིན་ཌིསི་ཀི་རི་མི་ནེ་ཤཱན་ཟེར་སླབ་མི་དབྱེ་བ་ཕྱེ་ནི་འདི་མ་པ་ལས་ར་མིན་འདུག་ཟེར་ཞུ་ནི་ལགས། བཀའ་དྲིན་ཆེ། ལགས། ད་དྲི་བ་བཀོད་ནིའི་གོ་སྐབས་འདི་མི་སེར་དམངས་ཚོགས་པའི་ངོ་ཚབ་ཨིན་ལགས། ལགས་ལགས་བཀའ་དྲིན་ཆེ། མ་པ་ད་ལྟོ་འབྲུག་ཀུན་མཉམ་གྱི་ངོ་ཚབ་ཀྱིས་ཞུ་མི་འདི་གུ་ཁ་སྐོང་བཟུམ་ཅིག་སྦེ་ཞུ་བ་ཅིན་ད་ང་བཅས་མ་པ་ནཱ་ད་ལྟོ་འབྲུག་ཕུན་སུམ་ཚོགས་པ་གི་མཉམ་རོགས་ཀྱིས་གསུང་དོ་བཟུམ་ར་ཨིན། ཏེ་ང་བཅས་ར་ན་གཞོན་འདི་ང་བཅས་བདག་འཛིན་འཐབ་དགོ་ལགས། ཏེ་ང་ར་ཡང་བུམོ་གསུམ་གྱི་ཕམ་ཨིན་ལགས། ཨ་ནི་འབདཝ་ད་ལུ་ཏེ་ཨ་ལུ་འདི་ཚུ་ལུ་ང་བཅས་ར་ཏེ་སྨྱོ་རྫས་ལག་ལེན་འཐབ་མི་འདི་ཁོ་ར་བཅོ་ཁ་རྐྱབ་སྟེ་གིས་སྦེ་ཏེ་ལོག་མི་སྡེ་ནང་ལྷོད་སོང་པ་ཅིན་ཏེ་བདག་འཛིན་འཐབ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ཏེ་ད་ལྟོ་འདི་ང་བཅས་ད་མཐུན་སྦེ་ག་ར་ང་རའི་ཁ་ཐུག་ལས་རྒྱབ་སྐྱོར་ཡོད་ཟེར་ཞུ་ནི་ལགས། ཏེ་འབདཝ་ད་ལུ་ད་འབྲུག་ཕུན་སུམ་ཚོགས་པ་གི་ང་ར་གི་ད་ལྟོ་ནཱ་མཉམ་རུབ་ཀྱི་ཀུན་མཉམ་གྱི་ངོ་ཚབ་ཀྱིས་ཞུ་དོ་བཟུམ་འབད་བ་ཅིན་ད་ལས་རིམ་ཅིག་སོ་སོ་ག་དེ་སྦེ་ཡོད་ག་ཟེར་ཏེ་དྲི་དོ་བཟུམ་ཅིག་ཚོར་ཡི། ཏེ་ངེའི་ཁ་ཐུག་ལས་ནི་ཞུ་ནི་ཟེར་ཞུ་ནི་ལགས། མ་པ་འབད་དགོཔ་འདི་ཁག་ཆེཝ་འདི་ང་བཅས་ག་ར་གིས་ངོས་ལེན་འབདཝ་ཨིན་མས། ཏེ་འབདཝ་ད་ལུ་འབདཝ་དང་བཅས་པ་ལུ་ཏེ་ག་དེ་སྦེ་འབད་ནི་ཨིན་ན་ཨ་ནི་ཅིག་ཏེ་འབྲུག་ཕུན་སུམ་ཚོགས་པ་གི་ནང་ལུ་ཡོད་ག་ཟེར་ང་རའི་ཁ་ཐུག་ལས། ཏེ་ང་བཅས་ར་ཁས་བླངས་གསལ་བསྒྲགས་ནང་འདི་དེ་སྦེ་མེད་ཟེར་ཞུ་ནི་ཨིན་ལགས། ཁས་བླངས་གསལ་བསྒྲགས་ནང་ཏེ་སྨྱོ་རྫས་ལག་ལེན་འཐབ་སྟེ་ཏེ་བཀོ་བཞག་མི་ཚུ་ལུ་གོ་སྐབས་འདི་བཟུམ་སྦེ་སྤྲོད་ནི་ཨིན་ཟེར་ང་བཅས་ཀྱིས་བཙུགས་ཏེ་མེད་ཟེར་ཞུ་ནི་ལགས། ཏེ་འདི་ང་བཅས་ཀྱིས་ཏེ་འདི་བཙུགས་ཡང་མི་དགོ་པས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ཏེ་ད་ལྟོ་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ཏེ་ང་བཅས་ཀྱི་ན་གཞོན་འདི་བརྒྱ་ཆ་ལས་འབད་བ་ཅིན་བརྒྱ་ཆ་50་དེ་ཅིག་ང་བཅས་ཀྱི་ན་གཞོན་ཨིན་མས་ཟེར་ཞུ་ནི་ལགས། ཏེ་ང་བཅས་ཀྱི་སྲིད་བྱུས་ནང་ར་ཏེ་སྨྱོ་རྫས་ལག་ལེན་འཐབ་མི་ཚུ་ཨ་ལུ་ཚུ་ལུ་གོ་སྐབས་གཡོག་གི་གོ་སྐབས་ཏེ་ལཱ་ཁག་སྤྲོད་ནི་གི་ལཱ་ཁག་ཡོད་ཟེར་བ་ཅིན་ཏེ་ང་བཅས་ཏེ་མི་རློབས་ལས་འབད་བ་ཅིན་ཕྱེད་ཀ་ཅིག་གཡོག་མི་བཏུབ་པས་ཟེར་ཞུ་ནི། དེ་འབདཝ་ད་ལུ་ཏེ་འབྲུག་ཕུན་སུམ་ཚོགས་པ་གི་ཁ་ཐུག་ལས་འབད་བ་ཅིན་ཏེ་ང་ར་གི་བསམ་འཆར་ཨིན། ཏེ་ཆགས་སྡང་ཕྱོགས་རིས་མ་པ་ལས་ར་མེད་པར་སྦེ་ཏེ་ང་ སྨྱོ་རྫས་ལག་ལེན་འཐབ་སྟེ་ཏེ་ཐབས་སྙེ་མ་འཐབ་འཐབ་ཡོད་དེ་འབད་རུང་ཤུལ་ལས་བཀོ་བཞག་མི་ཚུ་ལུ་འདི་ཏེ་ང་བཅས་ཀྱིས་སྦྱོང་བརྡར་ཚུ་སོ་སོ་སྦེ་བྱིན། ལ་ལུ་ཏེ་སློབ་གྲྭ་ནང་ལུ་ཏེ་སློབ་གྲྭ་ནང་འགྱོ་མ་ཚུགས་པར་ཏེ་ལུས་མི་གཟའ་ལུས་མི་ཚུ་ལུ་ཡང་ཏེ་གོ་སྐབས་འདི་ཨ་ཙི་ཙི་ང་བཅས་ཀྱི་ཁ་ཐུག་ལས་གཞུང་གི་ཁ་ཐུག་ལས་སྦེ་ཏེ་གོ་སྐབས་འདི་ཨ་ཙི་ཙི་ཐེབས་སྦེ་ར་སྤྲོད་དགོཔ་འདུག་ཟེར་མནོཝ་མས་ལགས། བཀའ་དྲིན་ཆེ། ལགས། ད་དྲི་བ་བཀོད་ནིའི་གོ་སྐབས་འདི་འབྲུག་མཉམ་རུབ་ཚོགས་པའི་ངོ་ཚབ་ཨིན་ལགས། ལགས་ལགས། ད་ད་རིས་ནངས་པ་ང་བཅས་ར་མ་པ་ལས་ན་གཞོན་འདི་ཚུ་མང་ནི་འདི་གིས་ཏེ་ན་གཞོན་མངམ་ལས་བརྟེན་ཏེ་ཏེ་སྨྱོ་རྫས་ཀྱི་ལག་ལེན་འཐབ་མི་ཡང་ལོ་གཅིག་བ་ལོ་གཅིག་མང་སུ་འགྱོ་དོ་བཟུམ་ཅིག་མཇལཝ་མས་ལགས། ཏེ་སྨྱོ་རྫས་ལག་ལེན་འཐབ་ཚར་ཞིནམ་ལས་སྤང་ནི་འདི་གནམ་མེད་ས་མེད་ལཱ་ཁག་ཨིན་མས་ལགས། ད་གལ་སྲིད་རོགས་སྨྱོ་རྫས་ལག་ལེན་འཐབ་ཞིནམ་ལས་དེ་ལས་སྤང་ཚུགས་པ་ཅིན་ཏེ་ང་བཅས་སྲིད་ཚོགས་ཟེར་ཞུ་ནི་མེད། ང་བཅས་སྲིད་ཚོགས་བཞི་ཆ་ར་གིས་ད་ཨ་ནི་བཟུམ་སྤང་ཚུགས་མི་རེ་རེ་གཉིས་གཉིས་ཀྱི་དཔེ་བཟུམ་ཅིག་སྦེ་ཏེ་གཞན་མི་ན་གཞོན་འདི་ཚུ་སྨྱོ་རྫས་ལག་ལེན་འཐབ་སྡོད་མི་འདི་ཚུ་ཡང་སྤང་ནི་གི་དོན་ལས་གཡོག་གི་གོ་སྐབས་ཅིག་སོ་སོ་སྦེ་བཟོ་ཚུགས་པ་ཅིན་དེ་གི་སྲིད་བྱུས་འདི་ཏེ་ལེགས་ཤོམ་འོང་ག་མི་འོང་ག་ཟེར་ང་ར་གིས་ད་ལྟོ་ནཱ་དེ་སྦེ་སྡོདཔ་ད་མནོ་བསམ་འདི་བཟུམ་ཅིག་འཆར་ཡི་ཟེར་ཞུ་ནི་ལགས། ད་འབྲུག་ཕུན་སུམ་ཚོགས་པ་ཟེར་མེན། དམངས་གཙོ་ཚོགས་པ་ཟེར་མེན། ད་ང་བཅས་སྤྱིར་བཏང་ཏེ་ང་བཅས་ར་ན་གཞོན་འདི་ཚུ་སྤང་ནི་གི་དོན་ལས་ག་དེ་བཟུམ་ཅིག་འབད་བ་ཅིན་དྲག་ག་ཟེར། ལགས། ལགས། ལགས་སོ། བཀའ་དྲིན་ཆེ་ལགས། ཏེ་ནཱ་འབྲུག་མཉམ་རུབ་ཚོགས་པ་གི་ཏེ་ངོ་ཚབ་ཀྱིས་གསུངས་མི་ལུ་བདེན་ཟེར་ཞུ་ནི་ལགས། ཏེ་ང་བཅས་ཀྱི་སྲིད་བྱུས་འདི་ཏེ་འདི་བཟུམ་སྦེ་སྲིད་བྱུས་འདི་དགོཔ་འདི་ཐད་རི་བ་རི་ཨིན་མས་ཟེར་ཞུ་ནི་ལགས། ཏེ་ང་བཅས་ར་ཚོགས་པ་བཞི་གིས་སྦེ་ཏེ་གཅིག་ཁར་ལགཔ་གཅིག་ཁར་མཐུན་ཏེ་ལཱ་འབད་བ་ཅིན་ཏེ་འབྲུག་ཕུན་སུམ་ཚོགས་པ་གིས་ཏེ་རྒྱབ་སྐྱོར་རི་བོང་སྦེ་ཕུལ་ནི་ཟེར་ཞུ་ནི་ལགས། བཀའ་དྲིན་ཆེ། ལགས། ད་འབྲུག་ཕུན་སུམ་ཚོགས་པའི་ངོ་ཚབ་ཁ་ཐུག་ལས་དོན་ཚན་གདམ་ཁ་གནང་སྟེ་གི་སྦེ་ལགས། ད་དོན་ཚན་སྨྱོ་རྫས་དང་འབྲེལ་བའི་གི་རྩ་དོན་འདི་སྨྱོ་རྫས་དང་འབྲེལ་བའི་གི་ཨིན་པས། ད་དེ་ནང་ལུ་དོན་ཚན་ཁག་ལེ་ཤ་ཡོད་མི་ཚུ་ཏེ་གདམ་ཁ་རྐྱབ་སྟེ་ཁོ་ར་གིས་གསུང་དགོ་མི་འདི་གསུང་ཚར་ཡི་ལགས། ད་ང་མི་སེར་དམངས་གཙོའི་ཚོགས་པའི་ངོ་ཚབ་ལུ་ཕུལ་གེ་ལགས། ལགས། ཨང་གྲངས་གསུམ་ཁར་བཅར་ན་ལགས། གཉིས་པ། ལགས། ཨང་གྲངས་གཉིས་པ་འདི་མས་ལགས། ད་རྩ་ཚན་འདི་སྨྱོ་རྫས་ལག་ལེན་ཨིན་ཟེར་ད་ཅི་ག་ར་གིས་ང་ར་གིས་ཞུ་ཚར་ཡི་ག་ར་ལུ་ལགས། ད་དེ་ནང་ལུ་མི་སེར་དམངས་གཙོའི་ཚོགས་པ་གི་གདམ་ཁ་འདི་རྩ་དོན་ག་ཅི་གནང་ནུག་གོ་ཞུ་དོ་འབད་བ་ཅིན་གཉིས་པ་འདི་མས། གཉིས་པ་འདི་ནང་ལུ་སྨྱོ་རྫས་སྤང་ནི་གི་རེ་འདོད་ཡོད་མི་ཚུ་ལུ་མི་སྡེའི་རྒྱབ་སྐྱོར་དང་གསོ་བའི་གི་མཐུན་རྐྱེན་དགོ། སྨྱོ་རྫས་སྤང་ནི་གི་རེ་འདོད་ཡོད་མི་ཚུ་ལུ་མི་སྡེའི་རྒྱབ་སྐྱོར་དང་གསོ་བའི་གི་མཐུན་རྐྱེན་དགོ་ཟེར་དེ་སྦེ་བཀོད་དེ་འདུག་ལགས། ཨ་ནི་གསུང་གནང་དང་། ལགས་སོ། བཀའ་དྲིན་ཆེ་ལགས། ད་ང་བཅས་ར་འབྲུག་རྒྱལ་ཁབ་འདི་མི་རློབས་ལས་བཅད་རུང་གནམ་མེད་ས་མེད་ཉུང་ཀུ་ལས་ཅིག་སླབ་མེད་ལགས། ང་བཅས་འབུམ་དྲུག་ལྷགཔ་ཅིག་སླབ་མེད་ལགས། ཨ་ནི་འབད་ནི་འདི་གིས་འདི་ནང་དོན་ཉིད་ལས་ང་བཅས་ན་གཞོན་འདི་མ་འོངས་པའི་གི་འགོ་ཁྲིདཔ་ཨིན་ལགས། ཨ་ནི་འབདཝ་ད་ལུ་གནམ་མེད་ས་མེད་བདག་འཛིན་འཐབ་དགོ་ཟེར་ཞུ་ནི་ཨིན་ལགས། ཏེ་ཨིན་རུང་ཏེ་ང་བཅས་ར་ཏེ་ཕམ་གྱིས་འཐུས་ཤོར་བའི་ན་མ་ཤེས། ཨ་ལུ་ཚུ་ཁོང་ར་གིས་འཐུས་ཤོར་བའི་ན་མ་ཤེས། ཏེ་ང་བཅས་ར་བློ་རྫས་དང་ཆང་ལུ་ཏེ་དབང་གིས་ཐལ་ཏེ་གི་སྦེ་ཏེ་ཁོང་ར་མེདཔ་འགྱོ་སྟེ་ང་བཅས་ར་མཐོང་ས་ཨིན་མས་ཟེར་ཞུ་ནི་ལགས། ང་བཅས་ར་རྒྱལ་ཡོངས་རྩིས་དཔྱད་ཀྱི་ཐོ་དེབ་དང་འཁྲིལཝ་ད་ལུ་ང་བཅས་ན་གཞོན་འདི་ཚུ་མང་ཤོས་ར་བརྒྱ་ཆ་40་དེ་ཅིག་ཆང་ལུ་བརྟེན་ཏེ་གི་སྦེ་མེདཔ་འགྱོཝ་ཨིན་མས་ཟེར་ཞུ་ནི་ལགས། ཏེ་བརྒྱ་ཆ་14་དེ་ཅིག་ཏེ་སྨྱོ་རྫས་ལུ་བརྟེན་ཏེ་གི་མེདཔ་འགྱོཝ་ཨིན་མས་ཟེར་ཞུ་ནི་ལགས། ད་ང་བཅས་ར་སྨྱོ་རྫས་ལག་ལེན་འཐབ་སྟེ་གི་སྦེ་མེདཔ་འགྱོ་མི་འདི་ཚུ་ད་ཁོང་ར་བཅོ་ཁ་རྐྱབ་དགོ་པས་ལགས། ད་བཅོ་ཁ་རྐྱབ་དགོ་ནི་གི་དོན་ལས་ཏེ་ང་བཅས་ར་མི་སྡེ་གི་ཏེ་ཞབས་ཏོག་འདི་དང་པ་ཅིག་ལུ་ཁོང་ར་སྨན་ཁང་ནང་ལུ་ཏེ་སེམས་ཁམས་ཀྱི་དྲུང་འཚོ་ལངམ་སྦེ་དགོ་པས་ལགས། ཁོང་ལུ་བཀའ་སློབ་དང་ཏེ་ལམ་སྟོན་བྱིན་ནི་གི་དོན་ལས། གཉིས་པ་ཟེརཝ་ད་ལུ་ཏེ་ཁོང་ར་སྨན་ཁང་ནང་ལས་ད་ཌི་ཊོགསི་ཟེར་སླབ་མས་ལགས། ཏེ་ད་ཨ་ནི་འབད་ཚར་ཞིནམ་ལས་དེ་ལས་རི་ཧེ་བི་ལི་ཊེ་ཤཱན་ཟེར་བཅོ་ཁ་རྐྱབ་པའི་གི་ས་གོ་ཅིག་དགོ་པས་ཟེར་ཞུ་ནི་ལགས། ད་རེས་འབདཝ་ད་ལུ་ང་བཅས་འབྲུག་རྒྱལ་ཁབ་ནང་འཁོད་ནང་ལུ་རི་ནིའུ་ཟེར་མི་འདི་གིས་ང་བཅས་ར་མི་དབང་རྒྱལ་ཡུམ་ཨ་ཞེ་སངས་རྒྱས་ཆོས་སྒྲོན་གྱིས་ཏེ་དབུ་མཛད་དེ་གི་སྦེ་ཡར་གསེར་པའི་ཐང་ལུ་ཅིག་འདུག་ཟེར་ཞུ་ནི་ལགས། ཏེ་ཕར་སྤ་རོ་ལུ་ཅིག་ཡོད་པའི་གི་ལོ་རྒྱུས་འདུག་ཟེར་ཞུ་ནི་ལགས། དེ་འབདཝ་ད་ལུ་ཨ་ནི་ནང་ལུ་ཡང་ཏེ་བཅོ་ཁ་རྐྱབ་པའི་གི་ཨ་ལུ་ཤོང་པའི་གི་ཚད་ཅིག་བ་ལས་མིན་འདུག་ལགས། ད་ཨ་ནི་འབད་ནི་འདི་གིས་མང་ཤོས་ར་ང་གིས་གོ་དོ་བཟུམ་འབད་བ་ཅིན་ཕར་སི་ཀིམ་དང་སི་ལི་གུ་རི་ལས་ཕར་ལ་ལུ་ཕར་ལྡི་ལི་ལས་ཕར་ད་ཕར་སྐྱེལ་བ་གི་ལོ་རྒྱུས་འདུག་ཟེར་ཞུ་ནི་ལགས། ད་ཕར་གཞན་ཁར་སྐྱེལ་དགོ་པ་ཅིན་ཏེ་ཕམ་དྲག་དྲགཔ་འདི་ཚུ་གིས་མ་གཏོགས་ཏེ་ང་བཅས་ཉམ་ཆུང་ཕམ་འདི་ཚུ་གིས་ཏེ་སྐྱེལ་མི་ཚུགས་ཟེར་ཞུ་ནི་ལགས། ད་ཨ་ནི་འབདཝ་ལུ་བརྟེན་ཏེ་ང་བཅས་ཨ་ལུ་ཅིག་འབད་རུང་བདག་འཛིན་འཐབ་དགོཔ་ལས་བརྟེན་ཏེ་ང་བཅས་ཀྱི་འབྲུག་རྒྱལ་ཁབ་ནང་འཁོད་ནང་ལུ་ད་སྒེར་སྡེ་ལས་འབད་རུང་འདྲ་ང་བཅས་གཞུང་གི་ཁ་ཐུག་ལས་འབད་རུང་འདྲ་སྲིད་བྱུས་ལེགས་ཤོམ་ཅིག་བརྩམས་ཏེ་གི་སྦེ་ཏེ་ཐེབས་ཅིག་ཨ་ལུ་ཚུ་བཅོ་ཁ་རྐྱབ་ས་གི་ས་གོ་ཐེབས་ཅིག་བཟོ་དགོཔ་འདི་གནམ་མེད་ས་མེད་ཁག་ཆེཝ་སྦེ་ང་གིས་མཇལཝ་མས་ཟེར་ཞུ་ནི་ལགས། བཀའ་དྲིན་ཆེ། ལགས། ད་ལྟོ་མི་སེར་དམངས་གཙོའི་ཚོགས་པའི་ངོ་ཚབ་ཀྱི་ཁ་ཐུག་ལས་ སྨྱོ་རྫས་སྤང་ནི་གི་རེ་འདོད་ཡོད་མི་ཚུ་ལུ་མི་སྡེའི་རྒྱབ་སྐྱོར་དང་གསོ་བའི་གི་མཐུན་རྐྱེན་དགོཔ་ཟེར་བའི་གི་ད་རྩ་དོན་འདི་གུ་ལུ་གཞི་བཞག་སྟེ་སྦེ་གསལ་བཤད་གནང་ཡི། ད་དེ་གུ་ལུ་དྲི་བ་འདི་སྲིད་ཚོགས་གཞན་མི་གསུམ་གྱི་ཁ་ཐུག་ལས་བཀོད་ནི་མེན་ན་ལས་དང་པ་ར་འབྲུག་ཀུན་མཉམ་ཚོགས་པའི་ངོ་ཚབ་ཁ་ཐུག་ལས་དྲི་བ་འབད་རུང་བསམ་འཆར་འབད་རུང་ག་ཅི་ར་འབད་རུང་བཀོད་བཀའ་དྲིན་བསྐྱང་གནང་ལགས། མི་སེར་དམངས་གཙོ་ཚོགས་པ་གི་ངོ་ཚབ་ཀྱིས་གསུངས་མི་ཁོང་རྒྱབ་སྐྱོར་དང་ག་དེ་དྲག་དྲག་ཕུལ་དགོ་ཟེར། དེ་ཕུལ་ནི་གི་དོན་ལས་ཐབས་ཤེས་དང་གནས་སྐབས་དང་དཔེར་ན་རི་ཧེ་བི་ལི་ཊེ་ཤཱན་སེན་ཊར་གསརཔ་ཕྱེ་དགོཔ་ཟེར་ཕྱེ་ནི་གི་སྒོ་ཕྱེ་ནི་གི་འཆར་གཞི་རེ་བརྩམ་གནང་དགོ་ཟེར་ཞུཝ་མས། དེ་བཟུམ་ཕྱེ་ནི་གི་ད་འཆར་གཞི་རེ་ཡོད་པ་ཅིན་ག་ཏེ་ག་ཏེ་ལས་ཕར་ཨ་ནི་སྒོ་ཕྱེ་ནི་གི་འཆར་གཞི་རེ་ཡོདཔ་ཨིན་ན་དེའི་སྐོར་ལས་ཨ་ཙི་གསུང་གནང་བ་ཅིན། དེའི་ཐོག་ད་རུང་ཧེང་སྐལ་ར་ང་གིས་འབད་བ་ཅིན་ཏེ་ད་དེ་བཟུམ་མངམ་ཆེ་བའི་སྐབས་སུ་ལུ་ང་བཅས་ན་གཞོན་ཚུ་གིས་ཡང་མནོ་བསམ་ལུ་ག་ཅི་ང་བཟུམ་མའི་ན་གཞོན་ལུ་མནོ་བསམ་ག་བཟུམ་འོངམ་མས་ཟེར་བ་ཅིན་ན་གཞོན་དེ་ཚུ་ལུ་ཨ་ཙི་སྟོབས་ཤུགས་བྱིན་བཅུགཔ་བཟུམ་སྦེ་ཁོང་ལུ་ད་ཧེང་སྐལ་ར་ད་སྨྱོ་རྫས་ལག་ལེན་འཐབ་པ་ཅིན་ད་ཐབས་ཤེས་འདི་ཁོང་ཨ་ནི་ཕར་རི་ཧེ་བི་ལི་ཊེ་ཤཱན་སེན་ཊར་ནང་འགྱོ་བ་ཅིན་འདི་ལེགས་ཤོམ་འགྱོ་ནི་ཨིན་མས། ད་མ་འཐབ་མི་འདི་ཚུ་གི་སེམས་ཁ་ལུ་འཐབ་ནི་གི་གནས་སྐབས་ཨ་ནི་བཟུམ་ཅིག་འོང་ནི་མས་ཟེར་མནོཝ་མས་ལགས། དེའི་ཐོག་ཁར་ག་དེ་སྦེ་ཨིན་ན་ཚར་ཅིག་ཨིན་ཟེར། མ་པ་ང་གིས་ནཱ་གི་དྲི་བ་ལེགས་ཤོམ་སྦེ་ཧ་མ་གོ། ཨིན་རུང་ང་གིས་གོ་མི་ཅིག་ལན་ཞུ་གེ་ཟེར་ཞུ་ནི་ལགས། ད་གཙོ་བོ་ར་ཐབས་ཤེས་གནས་སྐབས་ག་དེ་སྦེ་ཡོད་ག་ཟེར་ཅིག་སྦེ་ང་གིས་གོ་ཡི་ཟེར་ཞུ་ནི་ལགས། ད་ཐབས་ཤེས་གནས་སྐབས་འདི་དང་པ་ཅིག་ལུ་ད་རེས་ང་བཅས་ར་འཇིགས་མེད་རྡོ་རྗེ་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་འབད་བ་ཅིན་ཏེ་སེམས་ཁམས་ཀྱི་ཏེ་དྲུང་འཚོ་འདི་གཉིས་དེ་ཅིག་བ་ལས་མིན་ནུག་ཟེར་ཞུ་ནི་ལགས། ཏེ་ང་བཅས་ར་ཏེ་སྨྱོ་རྫས་ལག་ལེན་འཐབ་མི་འདི་ཏེ་ན་གཞོན་ལེ་ཤ་ཅིག་འདུག་ལགས། ད་ཨ་ནི་འབདཝ་ད་ལུ་དང་པ་ཅིག་ལུ་ཏེ་སེམས་ཁམས་ཀྱི་ཏེ་དྲུང་འཚོ་འདི་གི་གྱངས་ཁ་འདི་ཡར་སེང་འབད་དགོཔ་འདི་གནམ་མེད་ས་མེད་ཁག་ཆེ། ཏེ་ཌི་ཊོགསི་ཟེར་མི་འདི་ཨ་ནི་སེམས་ཁམས་ཀྱི་དྲུང་འཚོ་འདི་གིས་གནངམ་མས་པ་ལགས། ད་ཨ་ནི་འབདཝ་ཅིག་ཨ་ནི་གཉིས་པ་ཟེརཝ་ད་ལུ་ད་ཅི་ང་གོང་ལས་ཞུ་དོ་བཟུམ་ཅིག་ད་ང་བཅས་ར་རི་ཧེ་བི་ལི་ཊེ་ཤཱན་ཟེར་བཅོ་ཁ་རྐྱབ་ས་གི་ཏེ་ལྟེ་བ་ཏེ་དག་པ་ཅིག་བཟོ་དགོཔ་འདི་འདི་ད་ལྟོ་ནི་ན་ནི་ཟེར་ང་གིས་ཞུ་མི་ཚུགས། དེ་འབདཝ་ད་ལུ་ཏེ་ཨིན་ཅི་མིན་ཅི་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ལགས། ད་འབྲུག་ཕུན་སུམ་ཚོགས་པའི་ངོ་ཚབ་ཁ་ཐུག་ལས་དྲི་བ་དགག་པ་བསམ་འཆར་ག་ཅི་ར་འབད་རུང་ལགས། ལགས་ལགས། ཏེ་ང་གིས་དྲི་བ་ཐུང་ཀུ་ཅིག་ཞུ་གེ་ལགས། ཏེ་སྨྱོ་རྫས་སྤང་མི་ཏེ་ན་གཞོན་ཚུ་ལུ་ཏེ་བདག་འཛིན་འབད་ནི་གི་དོན་ལས་ཏེ་མི་སེར་དམངས་གཙོ་ཚོགས་པ་གི་ཁས་བླངས་གསལ་བསྒྲགས་ནང་ཡོད་ག་མེད་ག། ཏེ་ཡོད་པ་ཅིན་ག་དེ་སྦེ་ར་བཙུགས་གནང་སྟེ་ཡོད་ག་ཏེ་གསུང་གནང་ཟེར་ཞུ་ནི་ལགས། ང་བཅས་ཀྱི་ཁས་བླངས་གསལ་བསྒྲགས་ནང་ལུ་ཏེ་དམིགས་བསལ་གྱི་ཐོག་ལས་འདི་མེད་ཟེར་ཞུ་ནི་ལགས། ད་ན་གཞོན་འདི་ཚུ་དཀའ་ངལ་ཡོད་མི་འདི་ང་བཅས་ཀྱིས་བདག་འཛིན་འཐབ་སྟེ་གིས་སེལ་ནི་ཟེར་འདི་ཚུད་དེ་ཡོད། ཏེ་འདི་ལུ་ཤུལ་ལས་ང་བཅས་ར་ཁ་གསལ་སྦེ་བཙུགསཔ་ད་ལུ་འདི་ཚུད་ནི་འོང་ཟེར་ཞུ་ནི་ལགས། བཀའ་དྲིན་ཆེ། ལགས། ད་མཇུག་ར་འབྲུག་མཉམ་རུབ་ཚོགས་པའི་ངོ་ཚབ་ཀྱིས་དྲི་བ་བཀོད་ནི་ལགས། ལགས། ད་དྲི་བ་ཟེར་དྲི་བ་ཡང་མེན་ལགས། ད་བསྟུན་གྲོས་བཟུམ་ཅིག་སྦེ་ཨིན་ལགས། ད་ང་བཅས་ར་གི་མི་སྡེ་གི་རྒྱབ་སྐྱོར་ལགས། ང་བཅས་ར་ན་གཞོན་སྨྱོ་རྫས་ལག་ལེན་འཐབ་མི་ཚུ་ལུ་ད་མང་ཤོས་ར་ད་ལྟོ་རྒྱབ་སྐྱོར་ཕུལ་མི་འདི་ཡར་ཐིམ་ཕུག་དང་ཕུན་ཚོགས་གླིང་ཁ་ཐུག་མས་ལགས། ཏེ་ན་གཞོན་འདི་བཟུམ་གྱི་ལག་ལེན་འཐབ་མི་འདི་ང་བཅས་འབྲུག་རྒྱལ་ཁབ་ག་ཏེ་ཡང་འདུག། ད་ང་བཅས་ར་ནཱ་ཤར་ཕྱོགས་ཁ་ཐུག་ཡང་ད་ཐོནམ་མས་ཟེར་ཞུ་ནི་ལགས། ད་གལ་སྲིད་ད་ང་བཅས་ར་སྲིད་ཚོགས་གཞུང་ག་སྐྱོང་རུང་ར་ད་འདི་བཟུམ་མའི་རྒྱབ་སྐྱོར་ཕུལ་མི་གི་ཅིག་ང་བཅས་ར་ནཱ་ཤར་ཕྱོགས་ཁ་ཐུག་ཡང་ཅིག་བཙུགས་པ་ཅིན་ག་དེ་སྦེ་འོང་ག་ཟེར་མནོཝ་མས་ལགས། འདི་ཞུ་དགོ་མི་འདི་ཡང་དོན་དག་ག་ཅི་སྨོ་ཟེར་བ་ཅིན་ང་བཅས་ར་ཕམ་ཉམ་ཆུང་ཚུ་གི་ཨ་ལུ་འདི་ཚུ་ཡར་ཐིམ་ཕུག་ལུ་ལྷོད་མི་ཚུགས་པས་པ་ལགས། ད་ཨ་ནི་འབདཝ་ད་ལུ་ནཱ་ལས་ཕར་ཚུར་ཡང་ཏེ་གཞུང་ག་འདི་ར་ཐོབ་རུང་འདི་ཡང་མནོ་བསམ་ཅིག་བཏང་གནང་བ་ཅིན་ག་དེ་སྦེ་འོང་ག་ཟེར་བསྟུན་གྲོས་ཅིག་སྦེ་བཟུམ་ཅིག་སྦེ་ཕུལ་དོ་ལགས། ད་འདི་བསམ་འཆར་ཨིན་མས། འདི་གནམ་མེད་ས་མེད་ལེགས་ཤོམ་ཨིན་མས་ཟེར་ཞུ་ནི་ལགས། འདི་ཨིན་ཡང་ང་ར་གིས་ཤེས་ཤེས་མཐོང་མཐོངམ་ཅིག་འབད་བ་ཅིན་ད་སེམས་ཁམས་ཀྱི་ནད་བཟུང་མི་གི་ཨ་ལུ་སྨྱོ་རྫས་ལག་ལེན་འཐབ་མི་འདི་ཚུ་བཅོ་ཁ་རྐྱབ་སའི་ས་གོ་འདི་ཧིང་སངས་ས་ཁུ་སིམ་སིམ་སྦེ་ང་བཅས་ར་མཚམས་ཁང་བཟུམ་ཅིག་གི་ས་གོ་ཅིག་དགོཔ་ཨིན་མས་ལགས། ད་ཨ་ནི་འབདཝ་ད་ལུ་ང་བཅས་ཤར་ཕྱོགས་རྫོང་ཁག་ཅིག་ནང་ལུ་བཙུགས་ཏེ་འབད་རུང་ཏེ་འོས་འབབ་སྦོམ་འདུག་ཟེར་ཞུ་ནི་ལགས། བཀའ་དྲིན་ཆེ། ལགས། ད་ང་བཅས་ཀྱིས་དོན་ཚན་འདི་ཚུ་རེ་རེ་བཞིན་དུ་ར་གདམ་ཁ་རྐྱབ་སྟེ་གསལ་བཤད་གནང་བཅུག། དེ་ལས་དེ་གུ་ལུ་དྲི་བ་འདི་ཚུ་ཡོད་མི་ཁ་ཐུག་ལས་བཀོད་བཅུག། མེད་མི་ཁ་ཐུག་ལས་ཏེ་ད་ལན་གསུངམ་དང་མ་གསུངམ་དང་དེ་གོ་སྐབས་ཚུ་འདྲ་མཉམ་སྦེ་ཕུལ་དགོ། དེ་ཚུ་ཕུལ་ཏེ་ར་མཇུག་བསྡུ་དོ་ཞུ་ནི་ལགས། ད་ད་ལྟོ་གི་ནང་འབད་བ་ཅིན་ད་མཇུག་ར་རྩ་དོན་ཅིག་ལུས་ཏེ་ཡོད། ད་དེ་འབྲུག་མཉམ་རུབ་ཚོགས་པའི་ངོ་ཚབ་ལུ་ཕུལ་གེ་ལགས། ལགས། ཨང་གྲངས་དང་པ་འདི་ཨིན་སྨོ་ལགས། ད་དེ་ཅིག་ལུས་ཏེ་ཡོད་པ་ལགས། ལགས། ད་ཨང་གྲངས་བཞི་ཡོད། ཞིབ་ཆ་ར་གོ་རིམ་སྦེ་བཀོད་དེ་སྦེ་འབདཝ་ད་ལུ་དང་པ་འདི་ཚུད་དེ་ཡོད་ལགས། ད་དེ་ནང་ལུ་ སྨྱོ་རྫས་ལག་ལེན་ཟེར་བའི་གི་དོན་ཚན་གྱི་འོག་ལུ་རྩ་དོན་དང་པ་འདི་སྨྱོ་རྫས་ཀྱི་རིགས་ཚུ་ནག་ཚོང་ལས་བཀག་ཐབས་ཀྱི་དོན་ལུ་ས་མཚམས་ཀྱི་རྒྱལ་སྲུང་ཁ་ལས་ཕར་ལུ་ལྟ་རྟོག་དང་ཞིབ་དཔྱད་ཚུ་དམ་དམ་སྦེ་འགོ་འདྲེན་འཐབ་དགོ། ལོག་ཞུ་བ་ཅིན་ལགས། སྨྱོ་རྫས་ཀྱི་རིགས་ཚུ་ནག་ཚོང་ལས་བཀག་ཐབས་ཀྱི་དོན་ལུ་ས་མཚམས་ཀྱི་རྒྱལ་སྲུང་ཁ་ལས་ཕར་ལྟ་རྟོག་དང་ཞིབ་དཔྱད་ཚུ་དམ་དམ་སྦེ་འགོ་འདྲེན་འཐབ་དགོ་ཟེར་དེ་སྦེ་ཚུད་དེ་འདུག། ད་འདི་གུ་ནང་ཞུ་ནི་ལགས་ཟེར་ཞུ་ནི། ད་ང་བཅས་ར་སྨྱོ་རྫས་ཀྱི་ལག་ལེན་འཐབ་མི་ཏེ་མར་འབྲུག་དང་ཕྱི་ཁ་གི་ས་མཚམས་ཀྱི་ནང་ལུ་ཏེ་རྒྱལ་སྲུང་ཚུ་གིས་ལག་ལེན་འཐབ་དགོཔ་བཀག་དམ་འབད་དགོཔ་འདི་ག་ནི་བ་ཁག་ཆེ་ཟེར་ཞུ་ནི་ལགས། འདི་ད་ང་བཅས་ར་སྨྱོ་རྫས་རྐྱངམ་ཅིག་མེན། གཞན་མི་ང་བཅས་ར་རྒྱལ་ཁབ་ཀྱི་ཁྲིམས་དང་མ་མཐུནམ་གྱི་ཏེ་ཕྱག་ལཱ་ག་ཅི་ར་ཡོད་རུང་ཏེ་འདི་བཀག་དམ་འབད་ར་འབད་དགོ་ཟེར་ཞུ་ནི་ལགས། ཨིན་རུང་བཀག་དམ་ཡང་སྒྲིང་སྒྲིང་བཟོ་དགོ། ཨ་ནི་འབདཝ་ད་འདི་གི་སྔོན་མ་ང་བཅས་ར་སྨྱོ་རྫས་ཀྱི་ལག་ལེན་འཐབ་མི་འདི་ག་ཅི་ལས་བརྟེན་ཏེ་འཐབ་ཨིན་ན་ཟེར་མི་འདི་ཏེ་ང་བཅས་གཞུང་ག་ར་འབད་རུང་ཏེ་གནམ་མེད་ས་མེད་འདི་ལུ་བརྩོན་ཤུགས་བསྐྱེད་དགོ་པས་ཟེར་ཞུ་ནི་ལགས། ད་སྨྱོ་རྫས་ལག་ལེན་འཐབ་མི་ཡོད་ནི་འདི་གིས་ནང་ན་ཕྱི་ཁ་ལས་ནང་ན་འོང་དོ་མས་པ་ལགས། ད་ཨ་ནི་ཏེ་ནང་ན་ཉོ་མི་མེད་པ་ཅིན་ཏེ་ཕྱི་ཁ་ལས་འོང་ཡང་མི་འོང་། ཏེ་བཀག་དམ་འབད་དགོཔ་ཡང་ཏེ་འཇམ་ཟེར་ཞུ་ནི་ལགས། དེ་འབད་ནི་འདི་གིས་ང་བཅས་ར་གཞུང་ག་ར་འོང་རུང་ར་ཏེ་འདི་ལུ་གནམ་མེད་ས་མེད་བརྩོན་ཤུགས་བསྐྱེད་དགོཔ་ཅིག་འདུག་ཟེར་ཞུ་ནི་ལགས། ད་དཔྱེ་འབད་བ་ཅིན་ད་རེས་ང་བཅས་ཀྱི་འབྲུག་རྒྱལ་ཁབ་ཀྱི་ང་བཅས་ར་གི་པོ་པུ་ལེ་ཤཱན་ལྟ་དོ་བཟུམ་ཅིག་འབད་བ་ཅིན་དཔྱེ་འབད་བ་ཅིན་ང་བཅས་ཀྱི་ཆེ་བསྟོད་བཟུམ་ཅིག་ཨིན་པས་ལགས། ཡར་ལྟག་ལས་ལོ་རྒས་ཤོས་ཆུང་སུ་ཅིག་དེ་ལས་སྦོམ་སུ་ཅིག་དེ་ལས་ད་རུང་མར་ཆུང་སུ་ཅིག་འབདཝ་ད་ལུ་ད་ན་གཞོན་འདི་ཨ་ནི་སྦོམ་སུ་ཅིག་ནང་ཆེ་བསྟོད་ཀྱི་ཨ་ནི་སྦོམ་སུ་ཅིག་ནང་བཟུམ་ཅིག་ཨིན་པས་ལགས། ཏེ་ཨ་ནི་འབདཝ་ད་ལུ་ང་བཅས་ཚུ་གིས་ད་བཀག་དམ་དང་འདི་ཚུ་གི་སྒྲིང་སྒྲིང་བཟོ་ནི་རྐྱངམ་ཅིག་གུ་མེན་པར་གཙོ་བོ་ར་ཨ་ནི་ན་གཞོན་འདི་ཚུ་གོ་སྐབས་མངམ་སྦེ་ཕུལ་ནི་གི་ཁོང་ལུ་མ་འོངས་པ་ང་བཅས་རྒྱལ་ཁབ་ཀྱི་ཏེ་ག་ཅི་ར་འབད་རུང་ཁོང་གི་རིག་པ་འབད་རུང་ཏེ་རྒྱལ་ཁབ་བདག་འཛིན་འབད་ནི་འབད་རུང་སྲུང་སྐྱོབ་ཀྱི་དོན་ལུ་འབད་རུང་ཁོང་ཆ་ཁྱབ་ལུ་བློ་གཏད་དགོ་པས་པ་ལགས། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ཀྱིས་བཀག་དམ་འབད་བ་འདི་ཏེ་མངམ་ང་བཅས་ར་ན་གཞོན་ཚུ་ལུ་འདི་ནང་ལག་ལེན་འཐབ་མི་བཅུག་ནི་གི་དོན་ལས་ཐབས་གནས་སྐབས་སྦོམ་སྦེ་ར་བསྟེན་དགོ་པས་ཟེར་ཞུ་ནི་ལགས། ལགས། ད་ད་ལྟོ་རྩ་དོན་དང་པ་འདི་ལགས། སྨྱོ་རྫས་ཀྱི་རིགས་ཚུ་ནག་ཚོང་ལས་བཀག་ཐབས་ཀྱི་དོན་ལུ་ས་མཚམས་ཀྱི་རྒྱལ་སྲུང་ཁ་ལས་ཕར་ལུ་ལྟ་རྟོག་དང་ཞིབ་དཔྱད་ཚུ་དམ་དམ་སྦེ་འགོ་འདྲེན་འཐབ་དགོཔ་ཟེར་བའི་གནད་དོན་གྱི་ཐོག་ལུ་འབྲུག་མཉམ་རུབ་ཚོགས་པ་གི་ངོ་ཚབ་ཀྱིས་གསལ་བཤད་གནང་ཡི་ལགས། ད་དེ་གུ་ལུ་དྲི་བ་དང་བསམ་འཆར་དགག་པ་ག་ཅི་བཀོད་ནི་ཡོད་རུང་ག་ར་ལུ་གོ་སྐབས་ཕུལ་གེ། དང་པ་ར་འབྲུག་ཀུན་མཉམ་ཚོགས་པའི་ངོ་ཚབ་ལགས། དྲི་བ་མེད་ཟེར་ཞུ་ནི་སྦེ་ཨིན་ལགས། དྲི་བ་མེད་པ་ཅིན་ལན་མེདཔ་ཨིན་ར་སྦེ་ཞུ་རུང་ཁྱོད་རའི་ཁ་ཐུག་ལས་གོ་སྐབས་རེ་ཡོད་པ་ཅིན་བཞེས་ནི་གོ་སྐབས་ཡོད་པ་ཅིན་ལགས། ལགས། ད་གོ་སྐབས་མ་དྲི་བ་མིན་འདུག་ལགས། ད་འབྲུག་ཕུན་སུམ་ཚོགས་པའི་ངོ་ཚབ་ཀྱི་ཁ་ཐུག་ལས་དྲི་བ་ཡོད་ག་ལགས། ལགས། ཏེ་ངེའི་དྲི་བ་འདི་ཏེ་འབྲུག་མཉམ་རུབ་ཚོགས་པ་གཞུང་སྐྱོང་ནི་གི་མི་སེར་ཚུ་གིས་གོ་སྐབས་ཕུལ་དྲགས་ཅིག་འབད་བ་ཅིན་ཏེ་ང་བཅས་སྨྱོ་རྫས་ནང་འདྲེན་འབད་ནི་འབད་དེ་ཏེ་དཀའ་ངལ་ཡོདཔ་ཨིན་མས། ཏེ་སེལ་ཐབས་ཀྱི་དོན་ལས་ག་ཅི་ར་འབད་ནི་འཆར་གཞི་ཡོད་ག་གསུང་གནང་ཟེར་ཞུ་ནི་ལགས། ད་ང་ད་ཅི་གོང་ལས་ཞུ་དོ་བཟུམ་ཨིན་ལགས། བཀག་ཐབས་འབད་ནི་གི་འདི་ང་བཅས་ར་མར་ས་མཚམས་ལུ་ལགས། ང་བཅས་ར་གི་ལས་སྲུང་ཚུ་གིས་ད་ཏེ་ད་ལྟོ་ཡང་ཕྱག་ལཱ་མཛདཔ་མཛད་ས་ར་འདུག། ཏེ་ཨིན་རུང་ར་འདི་གི་བཀག་དམ་བ་འདི་ང་བཅས་ར་ཤུགས་འདི་ག་ཏེ་ལུ་བསྟེན་དགོཔ་སྨོ་ཟེར་བ་ཅིན་བསྟེན་དགོཔ་བཟུམ་ཅིག་འདུག་ཟེར་བ་ཅིན་ད་ང་བཅས་ར་གི་ན་གཞོན་གྱི་ཨ་ལུ་འདི་ཚུ་འདི་ནང་ལུ་དང་པ་ར་ལག་ལེན་འཐབ་མ་བཅུག་ནི་གི་དོན་ལས་ཐབས་ཤེས་སྦོམ་འདི་ཨ་ནཱ་ར་བསྟེན་དགོ་པས་ཟེར་ཨ་ནི་སྦེ་མནོཝ་མས་ལགས། ཏེ་ད་ཅི་ཞུ་དོ་བཟུམ་སྦེ་ཁོང་ལུ་ལག་ལེན་འཐབ་དགོ་མི་འདི་དོན་དག་ག་ཅི་ལས་བརྟེན་ཏེ་སྨྱོ་རྫས་ལག་ལེན་འཐབ་སྨོ་ལགས། ཡང་གཡོག་མེདཔ་འོང་ལགས། གཡོག་གི་གོ་སྐབས་ལེགས་ཤོམ་མེད་པ། ཏེ་ཨ་ནི་འབད་ནི་འདི་གིས་ང་བཅས་གོ་སྐབས་འདི་ར་ལེགས་ཤོམ་སྦེ་ཏེ་ཨ་ནི་གུ་ར་བརྩོན་ཤུགས་བསྐྱེད་པ་ཅིན་ཏེ་རང་བཞིན་གྱིས་ར་ཏེ་ང་བཅས་བཀག་དམ་གྱི་ལཱ་འདི་ཉུང་སུ་ཉུང་སུ་འགྱོ་ནི་ཨིན་པས་ཟེར་ཞུ་ནི་ལགས། ལགས། ད་མི་སེར་དམངས་གཙོའི་ཚོགས་པའི་ངོ་ཚབ་ཀྱིས་དྲི་བ་བསམ་འཆར་དགག་པ་ག་ཅི་རུང་བཀོད་ནི། ལགས་ལགས། བཀའ་དྲིན་ཆེ། ངེའི་ཁ་ཐུག་ལས་དྲི་བ་མེད། བསམ་འཆར་ཆུང་ཀུ་ཅིག་ལགས། ཁ་སྐོང་སྦེ་བཀོད་ནི་ཟེར་ཞུ་ནི་ལགས། ད་ལྟོ་ནཱ་འབྲུག་མཉམ་རུབ་ཚོགས་པ་གི་མཉམ་རོགས་ཀྱིས་ཞུ་དོ་བཟུམ་ཅིག་ད་ང་བཅས་ར་རྒྱལ་སྲུང་ནང་ལས་འདི་ག་དེ་ཅིག་སྒྲིང་སྒྲིང་བཟོ་སྟེ་འབད་རུང་འདི་བརྒྱ་ལས་བརྒྱ་སྦེ་འདི་ང་བཅས་དམ་མི་ཟིན་པས་པ་ལགས། ད་གཙོ་བོ་ར་ལག་ལེན་འཐབ་མི་འདི་ཏེ་ན་གཞོན་དང་ཏེ་མི་གཞོན་འདི་ཚུ་མས། ད་ཨ་ནི་ལུ་གཙོ་བོ་ར་ང་བཅས་གོ་བ་བརྡ་སྤྲོད་སྤྲོད་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ད་ཨ་ནི་ལུ་གཙོ་བོ་བསྟེན་ད་པ་ཅིན་ཏེ་འདི་ སྨྱོ་རྫས་ལག་ལེན་འཐབ་ད་པ་ཅིན་དེ་ལུ་གནོད་པ་ག་དེ་སྦེ་ཡོདཔ་ཨིན་ན། ཤུལ་ལས་མ་འོངས་པ་ལུ་རང་ལུ་ཏེ་རང་གི་རྐང་པ་ལུ་ལོང་སྟེ་གི་སྦེ་སྡོད་མ་ཚུགས་པའི་གི་དཀའ་ངལ་ག་དེ་སྦེ་འབྱུང་འོང་ག། ཨ་ནི་བཟུམ་གུ་ཤུགས་བཏོན་ཏེ་གི་སྦེ་འབད་བ་ཅིན་ཏེ་ཕར་འགེགས་སྲུང་ལུ་ཡང་ད་ལྟོ་མ་པ་འབད་ནི་འདི་འབད་བཞིན་དུ་ཡོད། དེ་འབདཝ་ད་ལུ་བརྒྱ་དང་བརྒྱ་སྦེ་འདི་བདའ་མི་ཟུན་པས། ད་ལྟོ་མང་ཤོས་ར་རོགས་གསང་བ་གི་ཐོག་ལས་སྦེ་གནས་ཚུལ་ལྷོད་པ་ལུ་བརྟེན་ཏེ་བདའ་ཟུནམ་ཨིན་མས་ཟེར་ཞུ་ནི་ལགས། ད་གཙོ་བོ་ར་ང་བཅས་ཀྱིས་ཕར་བཀག་ཐབས་ཀྱི་དོན་ལུ་ཏེ་ནཱ་ཁོ་ར་གིས་ཞུ་དོ་བཟུམ་སྦེ་ཏེ་ང་བཅས་རའི་གོ་བ་བརྡ་སྤྲོད་འདི་ལེགས་ཤོམ་སྦེ་ན་གཞོན་འདི་ཚུ་དང་མི་སྡེ་ནང་ལས་ཕར་སྤེལ་དགོཔ་འདི་ཁག་ཆེ། འདི་ལུ་གཙོ་བོ་བཏོན་དགོཔ་འདི་ཁག་ཆེ་ཟེར་ཞུ་ནི་ལགས། བཀའ་དྲིན་ཆེ། ལགས། མ་པ་དྲི་བ་སྦེ་མེན་པས། བསམ་འཆར་སྦེ་མེན། བསམ་འཆར་སྦེ་བཀོད་དེ་འབད་ཞུ་རུང་ཁྱོད་ར་གི་གོ་སྐབས་འདི་ཁྱོད་ར་བཞེས་ནི་ཐོབ་ལགས། ད་སྐར་མ་གཉིས་ཡོད། བཞེས་ནི་ཨིན་ན་མེན་ན་ཁྱོད་ར་གི་ཐུགས་འདུན་ཨིན་ལགས། ད་མ་པ་ང་བཅས་ར་མཉམ་རུབ་ཚོགས་པ་ནང་ལོ་རྒྱུས་ཅིག་ག་དེ་སྦེ་བྱུང་ཡི་ཟེར་བ་ཅིན་ན་གཞོན་འདི་ད་ཅི་ང་ཞུ་དོ་བཟུམ་སྦེ་ད་ད་རིས་ང་བཅས་ན་གཞོན་ཚུ་བདག་འཛིན་མ་འབད་བ་ཅིན་ལོ་གཅིག་བ་ལོ་གཅིག་རྒས་པས་ལགས། དེ་ལས་ཨ་ནི་སྦོམ་སྦེ་ཡོད་མི་འདི་ད་ལོ་ལྔ་བཅུ་ཐམ་གྱི་ཞབས་ལས་ཁོང་ཡང་དེ་ལས་ནི་ཡང་ཨ་རྒས་ཐལ་བས་ལགས། དེ་སྒང་ལས་ཏེ་ན་གཞོན་གྱི་ད་ལྟོ་ཡོད་མི་གི་ཁེ་ཀོ་དང་རིག་པ་འདི་ང་བཅས་ཀྱིས་འཕྲོ་བརླག་འགྱོཝ་མས་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ང་བཅས་ཀྱིས་དུས་ཅི་ག་དེམ་ཅིག་སྦེ་གཞུང་སྐྱོང་ནི་ཐོབ་པ་ཅིན་ན་གཞོན་འདི་ཚུ་ལུ་མ་དངུལ་ག་ཏེ་ལས་འཚོལ་རུང་འཚོལ། གཙོ་བོ་ར་མ་དངུལ་འདི་མེད་པ་ལགས། ཡང་ནང་ན་མེད་པ་ཅིན་ཕྱི་ཁ་ལས་འཚོལ་ཏེ་འགྱོ་བཏུབ་པ་ཅིན་ང་བཅས་ར་གི་ད་ལྟོ་ཧའི་ཌྲོ་པ་ཝར་གྱི་ནང་ལས་ཡང་འདུག་ལགས། ལོན་གཏའ་མ་བཙུགས་ཏེ་ལོན་འབད་རུང་ལེན་ཏེ་ན་གཞོན་འདི་ཚུ་ལུ་ཨིན་ཅི་མིན་ཅི་ང་བཅས་ཀྱིས་རྒྱབ་སྐྱོར་འབད་དགོ་པས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ད་ལྟོ་ང་བཅས་ཀྱིས་ཁོང་ལུ་རྒྱབ་སྐྱོར་འབད་མ་ཚུགས་པ་ཅིན་ད་ལོ་བཅུ་ཐམ་15 ལས་ཁོང་ཡང་ཡར་ལོ་ཡང་རྒས་འགྱོ་ཡི་ལགས། དེ་སྒང་ལས་མར་ད་ལྟོ་ཨ་ནི་སྦེ་མཆོད་རྟེན་བཟུམ་ཡོད་མི་འདི་ཏེ་ཨ་ལུ་འདི་ཉུང་སུ་ཅིག་འོང་མས་ལགས། ཏེ་ཨ་ནི་འབད་ནི་འདི་གིས་ང་བཅས་སྲིད་ཚོགས་ག་ར་འབད་རུང་ང་བཅས་ན་གཞོན་ཚུ་ལུ་ཏེ་མ་དངུལ་འདི་ག་ཏེ་ལས་འབད་རུང་འཚོལ་ཏེ་ཁོང་ལུ་ཨིན་ཅི་མིན་ཅི་ཨིན་ཝེསཊ་འབད་དགོ་པས་ཟེར་ཞུ་ནི་ལགས། ལགས་སོ། ད་ང་བཅས་ཀྱི་རྩ་ཚན་སྨྱོ་རྫས་ལག་ལེན་ཟེར་མི་འདི་གུ་ལུ་དོན་ཚན་རྩ་དོན་བཞི་ཡོད། དེ་ཚུ་ང་བཅས་ཀྱིས་གོ་སྐབས་ཕུལ་ཏེ་སྦེ་མཇུག་བསྡུ་ཡི། ད་ལས་རིམ་གཟིགས་མི་དང་ནཱ་བཞུགས་མི་མང་ཤོས་ཅིག་གིས་ར་དོན་ཚན་འདི་གནམ་མེད་ས་མེད་འཇམ་ཏོང་ཏོ་ཅིག་མས་ཟེར་བའི་གི་ཐུགས་བསམ་བཞེས་ཏེ་བྱུང་། དེ་འབདཝ་ད་ལུ་དོན་ཚན་འཇམ་ཏོང་ཏོ་ཨིན། མི་སྡེ་ནང་ལུ་སྟབས་མ་བདེཝ་གི་གནས་སྟངས་འདི་ཡར་སེང་འགྱོ་དོ་ལགས། ཡར་སེང་འགྱོ་འདྲཝ་ཅིག་འབད་བ་ཅིན་དེ་སེལ་ནིའི་གོ་སྐབས་འདི་ག་ལུ་ཕོགཔ་སྨོ། ང་བཅས་ར་ཏེ་ད་ནཱ་ལུ་བྱོན་མི་གི་སྲིད་ཚོགས་བཞི་ལས་ཏེ་གཉིས་ཀྱིས་གཅིག་གཞུང་སྐྱོང་གཅིག་ལྡོག་ཕྱོགས་སྦེ་བྱོན་འོང་ལགས། ཁོང་གིས་མཁྱེན་འོང་ལགས། ཁོང་གིས་མཁྱེནམ་ད་ལུ་ད་མི་སྡེ་ནང་ལུ་སྟབས་མ་བདེཝ་བྱུང་མི་འདི་ཚུ་གི་ཐབས་ལམ་དང་སྲིད་བྱུས་ཚུ་ག་དེ་སྦེ་བརྩམ་ཚུགས་པས་ག། ད་དེ་དང་ཁོང་གིས་ཞལ་ལས་གསུངམ་ད་ལུ་ཧ་གོ་ཚུགས་པས་ལགས། ཨ་ནི་འབདཝ་ལུ་བརྟེན་ཏེ་སྦེ་དོན་ཚན་འཇམ་ཏོང་ཏོ་ཨིན། དེ་འབདཝ་ད་ལུ་མི་སྡེ་ནང་ལུ་སྟབས་མ་བདེཝ་གི་དཀའ་ངལ་སྦོམ་སྦེ་འགྱོ་བའི་གི་གནས་སྟངས་འདི་ཨ་ནི་བཟུམ་གྱི་དོན་ཚན་ཚུ་ལས་བརྟེན་ཐོནམ་ལས་བརྟེན་ཏེ་སྦེ་དེ་ཚུ་གི་སེལ་ནི་གི་ཐབས་ལམ་དང་སྲིད་བྱུས་ལམ་ལུགས་འདི་ཚུ་ག་དེ་སྦེ་ར་ཁོང་གིས་ནཱ་བུ་ལུ་ཞུ་ཚུགས་པས་ག། ཏེ་དེ་ཚུ་ཞུ་ནིའི་གོ་སྐབས་ང་བཅས་ཀྱིས་ཕུལ་མི་འདི་དེ་ལས་བརྟེན་ཏེ་སྦེ་ཨིན་ཞུ་གེ་ལགས། ད་ང་བཅས་ཀྱི་འདེམས་ཁོངས་47 འདུག། 47 ནང་ར་ག་ར་ལུ་རྩ་དོན་རྩ་ཚན་རེ་རེ་ཡོད། རྩ་དོན་ཅོག་ར་འཐདཔ་ར་གདམ་ཁ་རྐྱབ་སྟེ་སྦེ་ཕུལ་དོ། དེ་ཚུ་ག་ར་དོན་ཚན་ཡོདཔ་ཆ་ལམ་མི་སྡེ་ནང་ལུ་སྟབས་མ་བདེཝ་ག་ཅི་ལས་བརྟེན་ཏེ་སྦེ་ཐོནམ་མས་ག། འཕྲལ་ཐུམ་སེལ་དགོ་པའི་དཀའ་ངལ་ག་ཅི་འདུག་ག། སྲིད་ཚོགས་ག་ར་བྱོན་ཏེ་འབད་རུང་དེ་ཚུ་གི་ཕྱག་ལཱ་ག་དེ་སྦེ་མཛད་ནི་གི་ཐབས་ཤེས་སྟོན་ཚུགས་པས་ག། དེ་ལས་རིམ་གཟིགས་མི་དང་ཚོགས་རྒྱན་མ་བཙུགས་པའི་ཧེ་མ་ལས་ག་ར་གིས་མཁྱེན་ཚུགསཔ་འདྲཝ་ཅིག་འབད་བ་ཅིན་གདམ་ཁ་གནང་ནི་ནང་ལུ་ཏེ་ད་ཨ་ཙི་འཇམ་ནི་མས་མནོ་ཞིནམ་ལས་ང་བཅས་ཀྱིས་གོ་སྐབས་ཕུལ་ཏེ་སྦེ་ད་དོན་ཚན་དེ་བཟུམ་གདམ་ཁ་རྐྱབ་སྟེ་སྦེ་ཕུལ་ཕུལ་ཞུ་ནི་ལགས། ད་ང་བཅས་ཀྱི་ལས་རིམ་གོ་རིམ་གཉིས་པ་དེ་མཇུག་བསྡུ་ཚར་ཡི་ཞུ་ནི་ལགས། ད་གོ་རིམ་གསུམ་པ་དེ་གོ་རིམ་གསུམ་པ་དེ་མཇུག་བསྡུ་ནི་གི་དོན་ལུ་གསལ་བཤད་སྐར་མ་གཉིས་རེ་སྐར་མ་གཉིས་གཉིས་རེ་ཕུལ་ནི་གི་གོ་སྐབས་ཡོད་མི་དེ་ཨིན་ལགས། དེ་ཡང་ང་གིས་ནཱ་མར་ལུ་གོ་སྐབས་རིམ་པ་བཞིན་དུ་ར་ཕུལ་གེ། དང་པ་ར་འབྲུག་ཀུན་མཉམ་ཚོགས་པའི་ངོ་ཚབ་ལགས། ང་བཅས་འབྲུག་ཀུན་མཉམ་ཚོགས་པ་གི་རྒྱལ་ཡོངས་ཀྱི་ཁས་བླངས་གསལ་བསྒྲགས་འདི་ལེ་ཤ་ར་ཡོད་ཟེར་ཞུ་ནི་སྦེ་ཨིན། དེ་འབདཝ་ད་ནཱ་ལུ་བར་མཚམས་ཤོང་ཕུ་གི་ད་ཤོང་ཕུ་འདེམས་ངོ་འཁྲིལ་ཏེ་སྦེ་དཀའ་ངལ་ག་ཅི་ར་འདུག་ག་དེ་ད་དང་འབྲེལ་གྱི་སྦེ་ཁས་བླངས་གསལ་བསྒྲགས་ང་བཅས་འབྲུག་ཀུན་མཉམ་ཚོགས་པ་གི་ཁས་བླངས་གསལ་བསྒྲགས་ག་ཅི་ར་ཡོད་ག་ཟེར་ཞུ་བ་ཅིན་དང་པ་ར་ཞིང་ཆུ་བརྒྱ་ཆ་ལས་བརྒྱ་ཆ་ཞིང་ཆུ་འདི་ཐོབ་སྦེ་ར་བཀྲམ་སྤེལ་ཨ་ནི་བཟོ་ནི་སྦེ་ཐབས་ཨ་ནི་ཁས་བླངས་གསལ་བསྒྲགས་ཡོད་ཟེར་ཞུ་ནི་སྦེ་ཨིན། འདི་ག་དེ་སྦེ་ཕུལ་ནི་སྨོ་ཟེར་བ་ཅིན་ད་མ་པ་ཧེ་མ་གི་གཞུང་སྐྱོང་ཧེ་མ་གི་གཞུང་གིས་ཡང་མ་བཏུབ་བཏུབ་བཏུབ་ཕྱག་ལཱ་མཛད་གནང་ནུག། དེ་འབད་རུང་ར་འདི་ད་དང་འབྲེལ་གྱི་སྦེ་ར་ཏེ་ཉམས་བཅོས་རེ་ཨ་ཙི་རེ་འབད་དེ་ག་ཅི་རེ་འབད་དགོཔ་འདུག་ག་དེ་ལེགས་ཤོམ་སྦེ་དབྱེ་ཞིབ་འབད་དེ་གི་སྦེ་ཕུལ་ནི་ཟེར་ཞུ་ནི་སྦེ་ཨིན། ཏེ་གཉིས་པ་འདི་འཐུང་ཆུ་ག་འདྲ་ཁལ་གཅིག་བཞི་གི་ནང་ཁལ་གཅིག་བཞི་མི་སྐར་མ་གཅིག་ཡང་མེད་པར་སྦེ་བཞག་མི་བཅུག་ཟེར་ཨིན་ལགས། འཐུང་ཆུ་ ཏེ་གསུམ་པ་འདི་རི་དྭགས་སེམས་ཅན་གྱི་ལོ་ཐོག་ལུ་གནོདཔ་བཀལ་ནི་འདུག་ཟེར་ཞུ་ནི་སྦེ་ཨིན། འདི་གིས་འདི་ག་དེ་སྦེ་བཀག་ཐབས་འབད་ནི་ཨིན་ན་འདི་ཁས་བླངས་གསལ་བསྒྲགས་ཡོད་ཟེར་ཞུ་ནི་སྦེ་ཨིན། འདི་ག་དེ་སྦེ་འབད་ནི་སྨོ་ཟེར་བ་ཅིན་ད་བཅའ་ཁྲིམས་རང་བཞིན་གནས་སྟངས་ཀྱི་བཅའ་ཁྲིམས་མང་རབས་ཅིག་ར་འདུག། འདི་ཚུ་ཨ་ཙི་རེ་དབྱེ་ཞིབ་རེ་འབད་དེ་ཐོག་ཁ་ལས་སྦེ་རྒྱབ་སྐྱོར་ཟེར་ནི་སྦེ་ཨིན། ཏེ་ད་རུང་ཞིང་ལམ་ཚུ་ཡང་ག་ཐེམ་ཐེ་ཁ་ལས་ཕར་སེལ་ནི་འདི་སེལ་ཚར་ནུག་ཟེར་ཞུ་ནི་སྦེ་ཨིན། ཧེ་མ་གི་གཞུང་དང་པ་དང་གཉིས་པ་གིས་ར་ཏེ་འདི་ཚུ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན། ལགས་ལགས། དུས་ཚོད་ཐུགས་ལུ་བསྣམས་ཏེ་སྦེ་ལགས། ད་གསུང་མ་ཚརཝ་ཡོད་རུང་དུས་ཚོད་ཁ་ལུ་དཔྱད་གནང་སྟེ་སྦེ་དུས་ཚོད་ལུ་གུས་ཞབས་མཛད་གནང་མི་འདི་ལུ་གུས་བཀུར་མཛད་གནང་མི་ལུ་བཀའ་དྲིན་ཆེ་ཞུ་གེ། ད་འབྲུག་ཕུན་སུམ་ཚོགས་པའི་ངོ་ཚབ་ཀྱིས་སྐར་མ་ 2 ཀྱི་གོ་སྐབས་ཐོབ་ལགས། ལགས་སོ། བཀའ་དྲིན་ཆེ། ཏེ་ཁས་བླངས་ངེ་གི་ཁས་བླངས་གསལ་བསྒྲགས་འབྲུག་ཕུན་སུམ་ཚོགས་པ་ཁས་བླངས་གསལ་བསྒྲགས་མེན་ཟེར་ཞུ་ནི་ལགས། ཏེ་ང་བཅས་ར་སྲིད་ཚོགས་ག་ར་གི་ཁས་བླངས་གསལ་བསྒྲགས་ཀྱི་སྐོར་ལས་ང་གིས་མདོར་བསྡུས་ཅིག་ཞུ་གེ་ཟེར་ཞུ་ནི་ལགས། འདི་ང་བཅས་ཚོགས་རྒྱན་བཙུགས་མི་མི་སེར་ཚུ་ལུ་གསོལ་འདེབས་ཨིན་ཟེར་ཞུ་ནི་ལགས། ད་ང་བཅས་སྲིད་ཚོགས་བཞི་ཆ་ར་གི་ཁས་བླངས་གསལ་བསྒྲགས་ད་གསལ་སྟོན་འབད་ནུག་ཟེར་ཞུ་ནི། ད་མི་སྡེ་བརྡ་བརྒྱུད་ཏེ་བརྡ་བརྒྱུད་ནང་ལས་ཕར་འཐེན། ད་ང་བཅས་མི་སེར་ཚུ་གིས་ལེགས་ཤོམ་སྦེ་ཏེ་བརྟག་དཔྱད་འབད་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི། ཁས་བླངས་གསལ་བསྒྲགས་འདི་ཚུལ་དང་ལྡན་མི་གི་ཁས་བླངས་གསལ་བསྒྲགས་སྒྲུབ་ཚུགས་པའི་གི་ཁས་བླངས་གསལ་བསྒྲགས་འདུག་ག་མིན་འདུག་ག། ཚོགས་རྒྱན་རྐྱངམ་ཅིག་ཐོབ་ནི་གི་དོན་ལས་ཏེ་ཁས་བླངས་གསལ་བསྒྲགས་ཨིན་མས་ག་མེན་པས་ག་ཏེ་ང་བཅས་མི་སེར་ཚུ་གིས་ལེགས་ཤོམ་སྦེ་མཁྱེན་དགོཔ་འདུག་ཟེར་ཞུ་ནི། ཏེ་ང་བཅས་སྲིད་ཚོགས་ཚུ་གིས་ཁས་བླངས་གསལ་བསྒྲགས་འདྲ་མི་འདྲ་འདྲ་མིན་སྣ་ཚོགས་འབདཝ་འདྲཝ་ཅིག་འབད་བ་ཅིན་སྒྲུབ་མ་ཚུགས་པ་ཅིན་ཤུལ་ལས་གཞུང་སྐྱོང་ཐོབ་སྟེ་འབད་རུང་སྒྲུབ་མ་ཚུགས་པ་ཅིན་ང་བཅས་དམངས་གཙོ་གི་རིང་ལུགས་ལུ་ཐོ་ཕོག་ནི། དེ་ལས་ང་བཅས་ཀྱི་ཏེ་སྲིད་དོན་ཚོགས་པ་ནང་འདེམས་ངོ་སྦེ་བཅའ་མར་གཏོགས་མི་ཚུ་ལུ་ཡང་ཡིད་ཆེས་ཡང་མི་འོང་ཟེར་ཞུ་ནི་ལགས། དེ་འབད་ནི་དེ་གིས་ནངས་པ་གནངས་ཚེ་ཚོགས་རྒྱན་བཙུགསཔ་ད་ལུ་ཏེ་ང་བཅས་མི་སེར་ཚུ་གིས་ཁས་བླངས་གསལ་བསྒྲགས་ཏེ་ཚུལ་དང་ལྡན་མི་གི་ཁས་བླངས་གསལ་བསྒྲགས་སྒྲུབ་ཚུགས་པའི་གི་ཁས་བླངས་གསལ་བསྒྲགས་འདུག་ག་མིན་འདུག་ག་ལེགས་ཤོམ་སྦེ་དབྱེ་བ་དཔྱད་གནང་ཟེར་ཞུ་ནི། ལ་ལུ་གི་ཁས་བླངས་གསལ་བསྒྲགས་ནང་ལུ་ག་དེ་སྦེ་འདུག་ཟེར་བ་ཅིན་རྒེད་འོག་ 25 ལུ་ཏེ་ང་བཅས་ཧེ་ལི་པེཌ་གནམ་གྲུ་ཐང་བཟོ་ནི་ཟེར་ཨིན་མས། ང་ར་གི་ཧོངས་ལས་འབད་བ་ཅིན་མ་པ་རང་རྐྱང་གི་བསམ་འཆར་ཨིན། མ་འོངས་པ་ལུ་ང་བཅས་རྒྱལ་ཁབ་ཀྱི་སྲུང་སྐྱོབ་ལུ་ཐོ་རེ་མི་ཕོག་ག་ཟེར་ང་ལུ་དོགས་པ་སྦོམ་སྦེ་ར་ཡོད་ཟེར་ཞུ་ནི། མ་པ་ཏེ་སྲུང་སྐྱོབ་ལུ་ག་དེ་སྦེ་ཐོ་ཕོག་འོང་ག་ཏེ་ང་གིས་ཏེ་ས་གོ་ཡང་མེན་པས། རོགས་ལམ་ལུགས་དང་འཁྲིལཝ་ད་ལུ་ཏེ་ཞུ་ཡང་མ་ཆོགཔ་འདུག། ཏེ་ས་གོ་ཡང་མེན་པས། དུས་ཚོད་ཡང་མིན་འདུག། དེ་འབདཝ་ད་ལུ་ང་གི་གསོལ་འདེབས་འདི་ཏེ་ཁས་བླངས་གསལ་བསྒྲགས་འདི་ལེགས་ཤོམ་སྦེ་བརྟག་དཔྱད་འབད་གནང་ཟེར་ཏེ་མི་སེར་ཚུ་ལུ་ཏེ་ང་གིས་ཏེ་གསོལ་འདེབས་ཞུ་ཡི་ཟེར་ཞུ་ནི། བཀའ་དྲིན་ཆེ་ལགས། ལགས། ད་མི་སེར་དམངས་གཙོ་ཚོགས་པ་གི་སྐར་མ་ 2 ཀྱི་མཇུག་བསྡུ་ནི་གི་གོ་སྐབས་ལགས། ལགས་བཀའ་དྲིན་ཆེ་ལགས། ད་ང་བཅས་མི་སེར་དམངས་གཙོ་ཚོགས་པ་གིས་འདས་པའི་གི་ལོ་ལྔ་ནང་ལུ་ཏེ་ང་བཅས་ར་གི་ཏེ་མི་སེར་དམངས་གཙོ་ཚོགས་པ་གི་ཁས་བླངས་འདི་ཚུ་ག་ར་གྲུབ་ཚར་ཡི་ཟེར་ཞུ་ནི་ལགས། ད་འདི་གིས་མ་དོ་བར་ཏེ་ཁས་བླངས་ནང་མེད་མི་འདི་ཚུ་ཡང་གྲུབ་ཚར་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་མི་སེར་དམངས་གཙོ་ཚོགས་པ་གི་ཁས་བླངས་གསལ་བསྒྲགས་ནང་ལུ་འདི་གྲུབ་མ་ཚུགས་པའི་གི་ཏེ་འཆར་གཞི་ཅིག་ཡང་མེད་ཟེར་ཞུ་ནི་ལགས། ཏེ་ཧེ་མ་ཡང་ང་བཅས་ཀྱིས་ཁས་བླངས་ནང་ཡོད་པའི་གི་གྲུབ་མ་ཚུགས་ཏེ་མེད་མི་འདི་ཚུ་ང་བཅས་གྲུབ་ཡི། ཏེ་ནཱ་མི་སེར་ག་ར་གིས་མཁྱེན་ཟེར་ཞུ་ནི་ལགས། ཏེ་འདི་དང་གཅིག་ཁར་ཏེ་ད་རིས་འབད་རུང་ཏེ་ང་བཅས་ཁས་བླངས་གསལ་བསྒྲགས་མ་འདྲཝ་ལེ་ཤ་ཡོད་ཟེར་ཞུ་ནི་ལགས། ང་བཅས་རྒྱལ་ཡོངས་ཀྱི་ཨིན་རུང་ད་རིས་ང་བཅས་ར་ནཱ་བར་མཚམས་ཤོང་ཕུ་བི་དུང་ཡང་གཉེར་གྱི་མི་སེར་ཡོད་པ་ལུ་བརྟེན་ཏེ་ང་བཅས་ར་དམིགས་བསལ་གྱིས་ནཱ་བར་མཚམས་ཤོང་ཕུ་གི་འདེམས་ཁོངས་ལུ་ཁེ་ཕན་ཡོད་པའི་གི་ཏེ་ཁས་བླངས་ཅིག་ང་གིས་ཞུ་གེ་ཟེར་ཞུ་ནི་ལགས། འདི་ག་ཅི་སྨོ་ཟེར་བ་ཅིན་ང་བཅས་ར་ནཱ་ཤར་ཕྱོགས་རྫོང་ཁག་བཀྲ་ཤིས་སྒང་ནང་ལུ་སྦེ་སྒམ་རི་ཨ་མ་གི་ཏེ་ང་བཅས་གློག་མེ་ཨ་མ་བཟོ་ནི་གི་ལས་འགུལ་འདི་ཁས་བླངས་འབད་ཡི་ཟེར་ཞུ་ནི་ལགས། ཏེ་ནཱ་འདི་ཡང་ག་ཏེ་ལས་ཚུདཔ་སྨོ་ཟེར་བ་ཅིན་ཏེ་ཡར་སག་སྟེང་ལས་འགོ་བཙུགས་ཏེ་གི་སྦེ་མར་ང་བཅས་སྒམ་རི་དང་གོང་རི་ཐུག་ས་གི་ས་གོ་ཚུན་ཚོད་ལྷོདཔ་ཨིན་ཟེར་ཞུ་ནི་ལགས། དེ་ཡང་ང་བཅས་ང་ད་ལྟོ་པུས་མོ་རྩ་བ་ལས་ཐུག་སྟེ་གི་སྦེ་ཞུཝ་མེན་ཟེར་ཞུ་ནི་ལགས། དེ་ང་བཅས་དབྱེ་ཞིབ་ཡང་རྐྱབ། ཏེ་མ་དངུལ་འདི་ཚུ་ཡང་ང་ར་འབྲུག་གི་རིན་པ་ཝར་པྲོ་ཇེཀཊ་དང་གཅིག་ཁར་དྲག་ཤོས་ཚེ་དབང་རིག་འཛིན་དང་ཁ་སླབ་སྟེ་གི་སྦེ་དེ་ང་བཅས་བུ་ལོན་ཕྱི་ཁ་ལས་འཚོལ་མ་དགོཔ་ཅིག་སྦེ་ང་བཅས་ར་ནང་འཁོད་ནང་ལས་སྦེ་ཁོང་ར་གིས་རྐྱབ་ཚུགས་ཏེ་འབད་ནི་ཨིན་ཟེར་ཁོང་གིས་ཁས་བཞེས་པ་ལུ་བརྟེན་ཏེ་ང་ད་རིས་ཁས་བླངས་འབདཝ་ཨིན་ཟེར་ཞུ་ནི་ལགས། ཨ་ནི་ང་བཅས་སྒམ་རི་གློག་མེ་གི་ལས་འགུལ་འདི་ནཱ་འོངམ་འདྲཝ་འབད་བ་ཅིན་ཏེ་འདྲ་མཉམ་དང་དྲང་བདེན་ཡོདཔ་དང་མེདཔ་གི་ཁྱད་པར་ག་ར་ཨ་ནི་གིས་སངས་ཚུགས་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ཏེ་ད་རིས་ཏེ་ནཱ་བུ་གིས་མཁྱེན་ས་ཨིན། ཏེ་མི་སེར་ལུ་ཕན་པའི་གི་གཞུང་ཅིག་དང་ཚོགས་པ་ཅིག་དང་མི་དབང་མངའ་བདག་རིན་པོ་ཆེ་ལུ་ལེགས་ཤོམ་སྦེ་ཕྱག་ཞུ་མི་གི་ཚོགས་པ་ཅིག་དང་ཏེ་ང་བཅས་ལུ་རྒྱལ་ཁབ་ལུ་ཕན་པའི་གི་ཚོགས་པ་ཅིག་ནཱ་བུ་གིས་ལེགས་ཤོམ་སྦེ་ཐུགས་བཞེད་གནང་སྟེ་གི་སྦེ་ཏེ་ཚོགས་རྒྱན་བཙུགས་གནང་ཟེར་ཞུ་ཡི་ལགས། ངེའི་ཁ་ཐུག་ལས་བཀའ་དྲིན་ཆེ། ལགས། ད་ང་བཅས་ཀྱིས་མཇུག་བསྡུ་ནི་གི་གསལ་བཤད་ཀྱི་གོ་སྐབས་སྐར་མ་ 2 ཀྱི་མཇུག་འདི་འབྲུག་མཉམ་རུབ་ཚོགས་པའི་ངོ་ཚབ་ལུ་ཕུལ་གེ་ལགས། ལགས་ལགས། ད་རེས་གནམ་ལོ་ 2018 ལུ་ལགས། ང་བཅས་སྲིད་ཚོགས་གསརཔ་གཉིས་ལུ་འགན་ཁུར་ཐེབས་ཅིག་ཕོག་ཅི་ལགས། འདི་ཡང་ གཞུང་སྐྱོང་ནི་གི་འགན་ཁུར་རྐྱངམ་ཅིག་མེན་པར་དམངས་གཙོ་གི་རིང་ལུགས་འདི་བདག་འཛིན་འབད་ནི་གི་འགན་ཁུར་ཕོག་ཅི་ཟེར་ཞུ་ནི་ལགས། ད་དུས་ཅི་ད་རུང་ར་ང་བཅས་ར་སྲིད་ཚོགས་རྙིངམ་གཉིས་ཀྱི་བཙག་འཐུ་གྲུབ་ཡར་སོང་པ་ཅིན་མ་འོངས་པ་ལུ་ང་བཅས་ར་རྒྱལ་ཁབ་ལུ་སྟབས་མ་བདེཝ་ཅིག་མི་འཐོན་ག་ཟེར་ང་ར་གི་དོགས་པ་ཅིག་ཨིན་ཟེར་ཞུ་ནི་ལགས། ད་དེ་སྦེ་ཞུ་དགོ་མི་འདི་ཡང་སྲིད་ཚོགས་འདི་ལོ་གཅིག་བ་ལོ་གཅིག་སྒྲིང་སྒྲི་འགྱོ་བའི་སྒང་ལས་གཞན་མི་སྲིད་ཚོགས་གསརཔ་འདི་ཚུ་གིས་བཅའ་མར་གཏོགས་ནི་གི་དོན་ལུ་དང་འདོད་སྐྱེ་འོང་ག་ཟེར་ང་ར་འདི་ཡང་དྲི་བ་ཅིག་སྐྱེ་དོ་ཟེར་ཞུ་ནི་ལགས། གཉིས་པ་ཟེརཝ་ད་ལུ་ད་རེས་བཟུམ་ཅིག་འབད་བ་ཅིན་ང་བཅས་སྲིད་ཚོགས་མངམ་ཡོད་ནི་འདི་གིས་ལགས། ཏེ་མི་སེར་ཚུ་གི་དཀའ་ངལ་སེལ་ནི་གི་དོན་ལུ་སྲིད་ཚོགས་འདི་ཚུ་མི་སེར་གྱི་རྟིང་བདའ་སྟེ་འགྱོ་ཡི་ལགས། དཀའ་ངལ་ག་ཅི་ཡོད་ཟེར་མི་སེར་གྱི་རྟིང་བདའ་སྟེ་འགྱོ་ཡི་ལགས། ད་ག་དེམ་ཅིག་སྦེ་སྲིད་ཚོགས་གཉིས་སྦེ་རྐྱངམ་ཅིག་ལུ་འགྱུར་སོང་པ་ཅིན་དེ་ལས་ང་བཅས་སྲིད་ཚོགས་ཚུ་གིས་མི་སེར་གྱི་རྟིང་བདའ་ནི་འདི་ཕར་བཞག། མི་སེར་ཚུ་སྲིད་ཚོགས་ཀྱི་རྟིང་བདའ་ནི་གི་དུས་ཅིག་ལུ་མི་ཤར་ག་ཟེར་འདི་ཡང་ང་ར་གི་སེམས་ཀྱི་དོགས་པ་ཨིན་ཟེར་ཞུ་ནི་ལགས། དེ་འབདཝ་ལས་རབ་བྱུང་པ་ཅིན་དུས་ཅི་ང་བཅས་སྲིད་ཚོགས་གསརཔ་གཉིས་ཆ་ར་ལུ་ལགས། འགོ་ཐོག་གི་བཙག་འཐུ་ནང་གྲུབ་འབྲས་ཅིག་ཡོད་པ་ཅིན་གྲུབ་འབྲས་ཅིག་གནང་མ་ཚུགས་པ་ཅིན་གནང་དེ་ལས་དེ་མེན་ཏེ་ཡང་རོགས་འབྲུག་ཀུན་མཉམ་ཚོགས་པ་ལུ་གོ་སྐབས་ཕུལ་ནི་མས་ལགས། ཏེ་ཡང་ང་བཅས་མཉམ་རུབ་ཚོགས་པ་ལུ་གོ་སྐབས་ཕུལ་ནི་གི་ང་བཅས་འབྲུག་རྒྱལ་ཁབ་མི་སེར་ག་ར་ལུ་སྨོན་ལམ་བཏབ་དོ་ཟེར་ཞུ་ནི་ལགས། བཀའ་དྲིན་ཆེ། ལགས། ད་ད་རེས་ང་བཅས་ནཱ་བར་མཚམས་གཤོང་ཕུག་གི་འདེམས་ཁོངས་དེ་ནང་ལས་ད་འདེམས་ཁོངས་གྲོས་བསྡུར་གྱི་ལས་རིམ་འདི་ཏེ་དེམ་ཅིག་སྦེ་མཇུག་བསྡུ་ཡི་ཞུ་ནི་ལགས། ད་དེ་ནང་ལུ་ད་ཁོང་ར་ཚོགས་པ་གི་ངོ་ཚབ་བཞི་བྱོན་ཏེ་ཡོད། ད་ངོ་ཚབ་བཞི་གི་ཁ་ཐུག་ལས་ཏེ་ཁོང་ར་གིས་ད་གསུང་དགོཔ་བཅའ་དགོཔ་ཞུ་དགོཔ་བཅའ་དགོཔ་ཡོད་མི་ཚུ་ང་བཅས་ཀྱི་སྒྲིག་གཞི་དང་ལམ་ལུགས་དང་འཁྲིལ་ཏེ་གིས་སྦེ་ཏེ་གསུང་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ། དེ་བཟུམ་སྦེ་ར་ད་རེས་ཀྱི་ལས་རིམ་དེ་ནང་ལུ་ཏེ་ང་བཅས་ཀྱི་ལས་རིམ་འགོ་འདྲེན་འཐབ་ད་ལུ་ཏེ་འཇམ་ཏོང་ཏོ་མིན་འདུག་ལགས། ད་ག་ར་ཚང་དགོ་པས། ཚང་དགོ་པའི་གྲས་ལས་གཅིག་འདི་ང་བཅས་ཨ་ནི་སྟབས་བདེ་ཏོག་ཏོ་གི་ས་གོ་ཅིག་དགོ་པས་ལགས། ཏེ་ས་གོ་འདི་ནཱ་རང་གཞུང་སློབ་གྲྭ་ལྟེ་བའི་གི་ཏེ་སྤྱི་དོན་ཁང་འདི་ཏེ་ད་རུང་སློབ་གྲྭ་གི་དབུ་འཛིན་གྱིས་གཙོས་པའི་གི་ཏེ་ད་སློབ་དཔོན་དེ་ལས་སློབ་ཕྲུག་ཚུ་གིས་ནཱ་ལུ་ང་བཅས་ལུ་བཅའ་སྒྲིག་རྐྱབ་ནི་གྲ་སྒྲིག་འབད་ནི་ནང་ལུ་རྒྱབ་སྐྱོར་མ་ཐུབ་ཐུབ་སྦེ་གནང་ཡི་ལགས། དེ་འབདཝ་ལས་བརྟེན་ཏེ་སྦེ་དང་པ་ར་ཏེ་ས་གོ་གནང་མི་འདི་ལུ་སློབ་གྲྭ་གི་དབུ་འཛིན་དེ་ལས་སློབ་དཔོན་ཏེ་རྒྱབ་སྐྱོར་གནང་མི་སློབ་ཕྲུག་ཚུ་ལུ་ག་ར་ལུ་བཀའ་དྲིན་ཆེ་ཞུ་ནི། དེ་ལས་དེ་བཟུམ་སྦེ་ང་བཅས་ནཱ་ལུ་ད་ལས་རིམ་ནང་ལུ་ཏེ་བྱོན་མི་སྐབས་སུ་ལུ་ཏེ་མི་སེར་འདི་ཚུ་ནང་ན་ར་འཛུལ་སྦེ་འབདཝ་ད་མ་པ་མི་སེར་ག་ར་ཏེ་ད་ཞི་བ་གི་ཐོག་ལས་སྦེ་གནམ་མེད་ས་མེད་ཏེ་ད་ཉམ་ཆུང་ཏོག་ཏོ་སྦེ་ང་བཅས་ཀྱི་ལས་རིམ་འདི་མཇུག་མ་བསྡུ་ཚུན་ཚོད་ཀྱི་བར་ན་ལུ་བཞུགས་གནང་ཡི། ཨིན་ཏེ་ར་འབད་ཞུ་རུང་ཏེ་དེ་ནང་ལུ་ང་བཅས་ར་ཉི་མོམ་ལས་རིམ་གྲོ་དང་ཆུ་མོམ་ལས་གཡོ་བ་ཟེར་སླབ་དོ་བཟུམ་སྦེ་མོམ་ལས་ར་གྲ་སྒྲིག་མཛད་དགོཔ་ཁག་ཆེ། ཏེ་ད་ཉེན་སྲུང་དང་བདེ་སྲུང་གི་དོན་ལུ་ད་དེ་ཚུ་ཡང་ང་བཅས་ར་ཁྲིམས་སྲུང་གི་ཁ་ཐུག་ལས་ཏེ་ད་ལེགས་ཤོམ་སྦེ་ར་མཛད་གནང་ཡི། བཀའ་དྲིན་ཆེ། ཏེ་དེ་ནང་ལུ་ཏེ་ད་རྒྱབ་སྐྱོར་གཞན་མི་མཛད་དགོཔ་ཡོད་མི་ཚུ་རྫོང་ཁག་དེ་ལས་དེ་བཟུམ་སྦེ་རྫོང་ཁག་བཙག་འཐུ་ཡིག་ཚང་གི་ཁ་ཐུག་ལས་མཛད་གནང་ཡི། གནམ་མེད་ས་མེད་བཀའ་དྲིན་ཆེ་ཞུ་ནི་ལགས། གཙོ་བོ་ར་ང་བཅས་ཀྱི་ལས་རིམ་འདི་དེ་སྦེ་ཕུལ་དགོ་མི་འདི་ཏེ་མ་པ་ད་ཅི་ཞུ་ཡི། ཁ་ཙ་ཁ་ཉིནམ་ཞུ་ཡི། ངེའི་ཆ་རོགས་ཚུ་གིས་ཞུ་སྟེ་ག་ར་གསན་གསནམ་འོང་། ང་བཅས་འབྲུག་རྒྱང་བསྒྲགས་ལས་འཛིན་དང་བཙག་འཐུ་ལྷན་ཚོགས་གཉིས་མཉམ་འབྲེལ་གྱི་ཐོག་ལས་ཞིནམ་ལས་འགོ་ཐོག་བཙག་འཐུ་གི་སྐབས་ལུ་ང་བཅས་ར་གི་སྲིད་ཚོགས་བཞི་ངོ་སྤྲོད་ལེགས་ཤོམ་སྦེ་ཕུལ། སྲིད་ཚོགས་བཞི་གི་ལྟ་བ་དང་གཞི་རྩ་ཁས་བླངས་འདེམས་ཁོངས་ལུ་གཞི་བཞག་སྟེ་འབད་རུང་འདྲ། རྒྱལ་སྤྱི་ལུ་གཞི་བཞག་སྟེ་འབད་རུང་འདྲ། དེ་ཚུ་ལེགས་ཤོམ་སྦེ་ང་བཅས་ར་གི་ཏེ་ཚོགས་རྒྱན་ས་གོ་ནང་ལུ་ཡོད་མི་ཚུ་དང་དེ་ལས་གཞན་མི་གི་ང་བཅས་ར་གི་ད་རྒྱང་མཐོང་དང་རྒྱང་བསྒྲགས་ཀྱི་ཐོག་ལས་ཕུལ་དོ་ལགས། དེ་འབདཝ་ལས་བརྟེན་ཏེ་སྦེ་ག་ར་གིས་ལེགས་ཤོམ་སྦེ་མཁྱེན་ཆེ་འགྱོ་བ་ཅིན་འགོ་ཐོག་བཙག་འཐུ་གི་ནང་ལུ་སྲིད་ཚོགས་གཉིས་གདམ་ཁ་གནང་དགོ་པས་ལགས། གདམ་ཁ་གནང་ནི་གི་ནང་ལུ་གོ་སྐབས་ཅིག་ལེགས་ཤོམ་སྦེ་ཕུལ་ཚུགས་ནི་འདྲས། གདམ་ཁ་ཅིག་ལེགས་ཤོམ་སྦེ་ཕུལ་ཚུགས་ནི་འདྲས་མནོ་བའི་གི་ཏེ་དམིགས་གཏད་དེ་ལུ་བསྐྱེད་དེ་སྦེ་ང་བཅས་ཀྱིས་ལས་རིམ་འགོ་འདྲེན་འཐབ་ཅི། འཐབ་པའི་སྐབས་སུ་ལུ་ག་ར་ཚུལ་དང་ལྡན་ཏོག་ཏོ་སྦེ་འགྱོ་དོ། གདམ་ཁ་ཡང་ཚུལ་དང་ལྡན་ཏོག་ཏོ་སྦེ་ར་གནང་འོང་མནོ་བའི་རེ་བ་དང་སྨོན་ལམ་ཡོད་ཞུ་ནི་ལགས། ཏེ་ད་རེས་ཀྱི་ལས་རིམ་གཟིགས་གནང་མི་དང་སྙན་གསན་གནང་མི་ག་ར་ལུ་བཀའ་དྲིན་ཆེ་ཞུ་གེ།